འདི་དང་གཅིག་ཁར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། བསིལ་སྐམ་ཅིག་ཟ་གེ། ལགས། ཁྱོད་ག་ཅི་ཟ་ནི། ནོ་ཤ་གི་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏོག། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་ཞིམ་མི་འོང་ཏེ་སྨོ་ལགས། ཨ་ནི་ནམ་བྱིན་ཤིག་ལགས། ཤ་བཞེས་ནི་འདི་སྲོག་བཅད་ནི་དང་དབྱེ་བ་ག་ནི་ཡང་མིན་འདུག། ཤ་སྤང་ནི་འདི་རང་སོའི་གདམ་ཁ་དང་དབང་ཚད་ཅིག་ཨིན། ང་བཅས་ཀྱིས་ཁྱོད་ག་ཅི་བཞེས་དགོཔ་ཨིན་ན་མི་ཞུ། དེ་འབདཝ་ད་ལུ་སྡིག་པ་མེད་པའི་གི་རྫས་ཅིག་ག་ཅི་གདམ་ཁ་མཛད་ནི་ཨིན་ན་ཞུ་ཚུགས། འདི་ཡང་སེང་གེ་ཚོང་ལས་སྡེ་ཚན་གྱིས་ཐོན་སྐྱེད་འབད་མི་འབྲུག་སོ་ཡ་ཅང་སི་འདི་བརྒྱ་ཆ་50་དེམ་ཅིག་ཤ་དང་སྒོང་རྡོག་བཟུམ་སྦེ་ར་ཟས་བཅུད་ཡོདཔ་ཨིན། འདི་ཞིམ་ཏོང་ཏོ་ཡོད་པའི་ཁར་བཅུད་ཡང་ཡོདཔ་ལས་གཟུགས་ཁམས་ལུ་ཕན་ར་ཕན། འབྲུག་སོ་ཡ་ཅང་སི་གི་གདམ་ཁ་འདི་ནཱ་བུ་ལུ་ཡང་ཡོདཔ་ཨིན། འབྲུག་སོ་ཡ་ཅང་སི། ཀ་ལི་ཏེ་ཝེ་ང་བཅས་ཀྱིས་ཨ་ནི་འདི་འོང་ནི་མིན་འདུག་པས་ཏེ། ཏེ་ཝེ་ཏེ་ཝེ་ང་བཅས་ར་གསུམ་འཐུང་སྦེ་འགྱོ་གེ་ཏེ་སྨོ། ཨེ་འཇམ་ཤོས་འོང་ཅི། ཅི་ལེ་འོང་ནན། ཝེ། དགོངས་པ་ཁྲེལ་དགོངས་པ་ཁྲེལ། ད་རིས་ཕྱི་རབས་ཤེས་ཤེས། ལཱ་གིས་རྩ་མ་ཚུགས། འགྱོ་ནི་ཟེར་མནོ་ཡི་ཏེ་ང་བཅས་ཚུ། དེ་བ་པ་ཏེ་ནཱ་དང་པ་ཚུ་ད་འབོ་མི་ཚུགས་པས་ས། འབོ་ནཱ་བཞུགས་ཚུགསཔ་ད་སྨོ་ཤིག། དེ་ལས་ཏེ་ཁྱོད་འགྱོ་ནི་ཟེར་སྡོདཔ་ད་ཏེ་ཟ་ར་མི་ཚུགས་པས། དང་པ་ར་ཏེ་ཨ་ཙི་ནཱ་སྒུག་བཞུགས་ཅིག་ག། དེ་བ་ལམ་ཅིག་སྨོ། ཡ་ཟེར་ག། 10 minutes འབད་ནི་སྨོ། འགྱོ་ཡི་ཏེ་ནཱ་ང་ག་འདྲ་སྦེ་སྡོདཔ་དྲན་ནི། ཁ་ཙ་ཁ་ཉིནམ་ཅིག་ག་ཡི་དུས་ཚོད་ནང་ཡོད་མི་འདི་གིས་ག་འདྲ་གཉིས་ནང་ཅིག་བཀོ་བཞགཔ་མས་ཏེ་ང་བཅས། ཆུ་ཚོད་གཉིས་དེ་ཅིག་ནང་ཅིག་བཀོ་བཞག་ཡི། ག་དེ་སྦེ་ར་ཨིན་རུང་ད་ང་ར་ཕྱི་སི་ཏེ་ད་ལས་རིམ་འདི་སྐོར་ལས་མདོར་བསྡུས་ཅིག་ད་ཅི་ང་མི་མང་ལུ་ཞུ་མ་ཚུགས་པར་ད་ཁྱོད་གསུམ་ལུ་སྦེ་ངེ་གི་ལས་རིམ་འདི་ཞལ་ཐོག་སྦེ་ད་ཁྱོད་གསུམ་ལུ་བཏང་གེ། ངེའི་ལས་རིམ་འདི་རབ་ཀྱི་ད་ཅི་ག་བསུ་བྱ་བྱེད་པ་བྱོན་ཤོག་བྱོན་ཤོག་ཟེར་མི་གི་ལས་རིམ་འདི་བདུན་ཕྲག་ཨ་རྟག་ར་རེས་གཟའ་ཉིམ་ལུ་ཏེ་ཉི་མ་གི་ཆུ་ཚོད་3་ལུ་ང་བཅས་འབྲུག་གུ་ཕི་ལིམསི་གི་ཡུ་ཊུབ་ཅེ་ནལ་ནང་སྦེ་ཏེ་མི་མང་གིས་ཏེ་དེ་སྦེ་གཟིགས་ཚུགས་ཟེར། ཏེ་ལས་རིམ་འདི་ག་ཅི་སྦེ་གཟིགས་དགོཔ་སྨོ་ཟེར་བ་ཅིན་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་གི་ལས་རིམ་ཨིན། ད་ཁྱོད་ར་གསུམ་གྱིས་ནི་མཁྱེནམ་ཏེ་སྨོ། ཏེ་ག་ཅི་སྨོ་ཟེར་བ་ཅིན་མི་མིང་གཏམ་ཅན་ཚུ་དང་གཅིག་ཁར་ཕྱི་ནང་གསང་གསུམ་གྱི་གཏམ་དང་ལོ་རྒྱུས་ཚུ་ཏེ་ནང་ལུ་རྒྱས་ཤིང་རྒྱསཔ་སྦེ་མ་བཏུབ་བཏུབ་སྦེ་སླབ་ནི་གི་ལས་རིམ་ཅིག་ཨིན་ས། དེ་ལས་འདི་དང་གཅིག་ཁར་ཕར་སྟོན་སྨ་རེ། ད་སྨ་ར་ཏེ་ཕར་གནམ་མེད་ས་མེད་མ་འགྱོ་ཅིག་ལས་ཁྱོད་གསུམ་ག་ཏེ་འོང་པེམ་འདི་གིས་ཁྱོད་ར་དྲག་ས་ཡ། ཇ་ཅིག་འཐུང་གེ་བ། སྐྱོམ་སྐམ་འབད་ར་མ་ཚུགས། ཇ་ཡང་ང་ཅིག་དྲང་ཏེ་ད་མ་ལས་ང་གིས་དྲང་འོང་མ་ཏེ། ག་དེ་མ་ཏེ། ཨོ་ག་དེ་ཆེ། ད་མ་ར་སུ་ཅི་ཅི་ཅི། ད་ང་བཅས་ཀྱི་ལས་རིམ་འདི་ངེ་གི་ལས་རིམ་ད་ང་བཅས་ཀྱི་ལས་རིམ་འདི་དེ་སྦེ་འགོ་འདྲེན་འཐབ་འབདཝ་ད་ལུ་ད་རིས་དེ་སྦེ་ཕྲང་ཕྲང་ས་ཆུ་དུ་ཚུ་འབོ་བཀལ་བ་བཀལ་ལོང་ཡང་མིན་འདུག། ཏེ་ཨ་ནི་འབོ་བཀལ་ནིའི་དོན་ལུ་རྒྱབ་སྐྱོར་ཚུ་འཚོལ་དགོ་པས་སྨོ། ཅ་རི་ཚུ་རྐྱབ་དགོ་པས། ཨ་ནི་ཚུ་འབདཝ་ད་ད་རིས་ལས་རིམ་གྱི་རྒྱབ་སྐྱོར་འབད་མི་ཡོད། ཏེ་ཁོང་གིས་རྒྱབ་སྐྱོར་ཚུ་ཡང་གནང་སྟེ་གིས་སྦེ་ཏེ་ད་རིས་ཁྱོད་གསུམ་ཡང་ནཱ་འོང་། ཏེ་བསུ་ཇ་འཐུང་ནིའི་གོ་སྐབས་ཟ་ཨ་ནི་སྦེ་མར་གྱི་རྐྱབ་སྟེ་གིས་སྦེ་ཟ་ནིའི་གོ་སྐབས་འདི་ཏེ་རྒྱབ་སྐྱོར་ག་གིས་སྦེ་གནང་ཡི་ཟེར་བ་ཅིན་ཏེ་ང་བཅས་ཀྱི་ལས་རིམ་གྱི་ཏེ་རྒྱབ་སྐྱོར་པ་སེང་གེ་ཚོང་ལས་སྡེ་ཚན་འདི་དང་གཅིག་ཁར་ལུ་ཏེ་ང་བཅས་ར་Bhutan Building Solutions, SB Enterprise, དེ་བཟུམ་སྦེ་ར་ཨེ་ཇུ་ཀེ་ཤཱན་པྲོ་གིས་རྒྱབ་སྐྱོར་གནང་ཡི། དེ་བཟུམ་སྦེ་ Digital Arts and Printing Solutions, དེ་དང་གཅིག་ཁར་Bhutan Power Corporation, ཏེ་Bhutan National Bank, Bhutan Mountain Herbs, དེ་བཟུམ་སྦེ་ཏེ་ད་མ་གསོལ་རས་ཅིག་གི་ལས་རིམ་ཅིག་ཡོད་ཁྱོད་གསུམ་ལུ། ཏེ་གསུམ་ཆ་ར་ལུ་ཏེ་མི་ཐོབ་གཅིག་ལུ་ཐོབ། ཏེ་ཨ་ནི་གསོལ་རས་འདི་ག་གིས་རྒྱབ་སྐྱོར་གནང་ཡི་ཟེར་བ་ཅིན་ CSI Market, ཆ་2805, ཀོང་པོ་ཆ་ཀ་ཟི་མཱརཊ། དེ་ལས་ང་བཅས་ར་ད་རིས་ཨ་ནི་སྦེ་ཏེ་སྟབས་བདེ་ཏོག་ཏོ་སྦེ་སྨོ། སྐྱིད་ཏོང་ཏོ་སྦེ་ཏེ་ས་གོ་ག་ནི་བ་དགའ་ཏོག་ཏོ་སྦེ་རྒྱབ་སྐྱོར་གནང་མི་འདི་ང་བཅས་སེ་ཁོ་གི་ཟ་ཁང་གི་ཁ་ཐུག་ལས་སྦེ་ཏེ་ཁོང་གིས་རྒྱབ་སྐྱོར་གནང་ཡི་ཟེར། ད་འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཞལ་ཐོ་བཏང་སྟེ་གིས་སྡོད་ནི་གི་ལས་རིམ་འགོ་བཙུགས་གེ་སྨོ། ད་དེ་འབད་བ་ཅིན་ཏེ་དང་པ་ར་ད་རིས་ང་བཅས་རའི་མགྱོནམ་འདི་ཏེ་ད་ཅི་རིགས་ཤོར་སོང་ནཱ་འོང་དོ་ནུག། ཏེ་ངོ་སྤྲོད་འབད་ནི་གོ་སྐབས་ཅིག་ར་བྱིན་མ་བཏུབ། ཏེ་མགྱོནམ་འདི་ག་ཡོད་ཟེར་རུང་ཅིག་འབད་བ་ཅིན་སྨོ་ཤིག་ང་བཅས་རའི་མོ་འཁྲབ་རྩེདཔ་ལེགས་ཤོམ་འཇའ་ཤོས་གཞོན་ཤོས་ངན་མ་ཆགས་མི་རྨགཔ་མེད་མི་ཨ་རོགས་དགའ་རོགས་མེད་མི་གནམ་གྱི་བཟངམ་ནང་བཞུགས་ཏེ་གིས་སྦེ་ང་བཅས་གནམ་འདི་ལུ་གནམ་མེད་ས་མེད་བཀའ་དྲིན་ཆེ། དེ་བཟུམ་སྦེ་ང་བཅས་ར་གཡུས་ཤར་ཕྱོགས་ལུང་པ་ལས་ཨིན་མི་གི་ཀོ་ཏ་སྐད་འཐེན་དགོ་པ་ཅིན་སྨོ་གནམ་མེད་ས་མེད་ཀྱི་སྐད་ཡོངས་གྲགས། ཏེ་ད་རེས་ནངས་པ་ཏེ་སོ་མ་འདི་ད་ཕྲང་ཕྲང་ས་ཞུ་དགོ་པས། སོ་མ་འདི་ཁོ་རའི་སྐད་འདི་གོ་ནི་ཡོད་པ་ཅིན་ཏེ་བུམོ་འདི་ཚུ་ཏེ་སྡོད་པའི་ས་གོ་ལུ་མི་ཆགས་པས་ཟེར་མས། བྱོན་བྱོན་པའི་གི་ལམ་མ་ཆོད་པར་ཨ་ནི་སྡོད་པའི་གི་ས་གོ་ནང་ལུ་ལྷོད་སོང་ནུག། སོ་མ་འདི་ཁྱོད་ལུ་བྱོན་པ་ལེགས་སོ། དེ་དང་གཅིག་ཁར་ལུ་ད་མོ་རའི་འདི་ཐད་ཁར་སླབ་ག་ཅི་འབད་ནི་འདི་སྨོ། ད་མོ་གི་སྐོར་ལས་འདི་ངོ་རིས་སླབ་ཚར་ཡི། མོ་འཁྲབ་ཚུ་ཚུ་ཡང་མོ་ལེགས་ས། གནམ་མེད་ས་མེད་ངོ་རིས་ངོ་རིས་གཟུགས་གཞི་དྲག་པའི་ལོ་རྒྱུས་མེད་པ། ཏེ་སྐད་འཐེན་དགོ་རུང་སྨོ་གནམ་མེད་ས་མེད་སྐད་ལེགས་ཤོམ། པདྨ་བདེ་སྐྱིད་ཁྱོད་ལུ་བྱོན་པ་ལེགས་སོ། ཏེ་ང་བཅས་མགྱོནམ་གསུམ་ཆ་ར་ལུ་བྱོན་པ་ལེགས་སོ་ཟེར། བཀའ་དྲིན་ཆེ། ད་འདི་དང་གཅིག་ཁར་ལུ་རྣམ་རྒྱལ་ཁྱོད་ལུ་དྲི་བ་ཅིག་དྲི་དགོ་པས། ཏེ་ད་ཨ་ཙི་ཙི་མ་ཆད་པར་ཧ་ལམ་ཡར་སོ་སྨོ། ང་བཅས་ངེ་ཏེ་ད་ཨིན་ཨིན། ཏེ་ད་ནངས་པ་ག་ཅི་འབད་དོ་ད་ཞུ། ཨ་ནི་སྦེ་འདི་ད་ནངས་པ་ཧེ་མ་ར་ང་ཨ་ནི་སླབ་དགོ་ན་ཨ་ནི་སླབ་ཤིག། སུ་ཇཱ་ཝིད་རབ་རྒྱས་ནང་ང་བཅས་ཨ་ནི་གི་ལས་རིམ་ནང་ང་བཅས་གསུམ་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ནཱ་ལུ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ང་རའི་ཁ་ཐུག་ལས། བཀའ་དྲིན་ཆེ། ཏེ་ད་རེས་ནངས་པ་འབད་བ་ཅིན་ང་ད་རུང་པྲོ་ཇེཀཊ་ཅིག་ཡོད་ལགས། ཨ་ནི་གི་པྲོ་ཇེཀཊ་ཅིག་ད་ལྟོ་ཌིསི་ཀ་ཤཱན་འབད་བའི་སྒང་། ག་གི་པྲོ་ཇེཀཊ་སྨོ། དབང་ཕྱུག་ཏ་ལོ་གི། དབང་ཕྱུག་ཏ་ལོ། དབང་ཕྱུག་ཏ་ལོ་གི། ཁྱོད་ཡོད་པ་ཏེ་སྨོ། ཡོད་ཡོད་ང་ར་ཡོད། ཨ་ནི་ཅིག་ཁར། དེ་ག་ཅི་མ་ཤེས་ནི་ཤེས་ཏེ། མེན་མ་ཤེས་པ་ཅིག་མེན། མ་ཤེས་ད་པྲོ་ཇེཀཊ་ཅིག་ཡོད་ཟེར་སླབ་དོ། ཏེ་པྲོ་ཇེཀཊ་ལེགས་ཤོམ་འོང་ཏེ་ད། ཨོ་ཁེ། སྨོ། ཏེ་དེ་བཟུམ་མའི་ཡ་པདྨ་བདེ་སྐྱིད་ཁྱོད་ལུ་ཏེ་ད་རེས་ནངས་པ་ག་དེ་སྦེ་ཡོད་ག་ཅི་ར་འབད་དོ། ང་ཡང་ཨ་ནི་ང་རའི་ཆ་རོགས་བྱང་ཆུབ་དང་མིང་འཛོམས་གཅིག་ཁར་སྦེ་ནེགསིཊ་པྲོ་ཇེཀཊ་ཅིག་འབད་དོ། We are working on music video about ཨ་ནི women empowerment གི། ལེགས་ཤོམ་མས་ཏེ་སྨོ། ཨ་ནི་གནམ་མེད་ས་མེད་ལེགས་ཤོམ་ཅིག་མས། ད་རེས་ནངས་པ་ཨ་ནི་གི་ཨ་ཙི་བི་ཟི་འབད་ནི་ལགས་ཟེར། ཨིན་ན་དེ་འབད་བ་ཅིན་ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འབད་ཚུགས་པས། ང་རའི་ཁ་ཐུག་ལས་ཆ་རོགས་འབད་ཚུགས་པས་འབད་བ་ཅིན་སླབ་དགོ་སྨ་རེ། ཏེ་སོ་མ་འདི་ག་དེ་སྦེ་ཞུ་ཡི། ང་ཡང་དང་པ་ར་ཏེ་ང་བཅས་གསུམ་ནཱ་སུ་ཇཱ་ཝིད་རབ་རྒྱས་ཀྱི་ནི་ལས་རིམ་འདི་ནང་ལུ་འབོ་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ང་ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ཨམ་ཅིག་ར་མེད། ད་ལྟོ་འབད་བ་ཅིན་སྨོ་ང་བཅས་ར་ཡ་རོགས་ཨ་ནི་ང་བཅས་ར་རེ་ཌི་ཡོ་དང་བཟུམ་ནང་ལུ་མ་ཁ་ཏོན་དང་བཟུམ་ནང་ལུ་བཏང་ས་ང་ལེགས་ཤོམ་སྦེ་ཞུ་དོ་ཡོད། ཏེ་ཕར་ལྷོད་མ་ཏེ་ལེགས་ཤོམ་སྦེ་ཞུ། ཏེ་ད་རིས་ནཱ་ང་གིས་ད་ཅི་གོ་དོ་བཟུམ་སྦེ་འབད་བ་ཅིན་ད་རུང་རྣམ་རྒྱལ་དང་པདྨ་བདེ་སྐྱིད་འདི་སྔོན་མ་ལས་ལྷོད་པའི་གི་ལོ་རྒྱུས་ཅིག་གོ་ཡི་པ། ཏེ་སོ་མ་འདི་ཨ་ཙི་ཕྱི་དོ་མི་གི་ལོ་རྒྱུས་ཅིག་གོ་ཡི་སྨོ། ཨིན་ན་ཏེ་དེ་སྦེ་ཨིན་ན། ཨིན་ཁོ་ཨ་རྟག་ར་ཨིན། ག་ཅི་སྦེ་ཕྱི་སོ་མ་ཡ་སོ་མ་ནཱ་ཨ་ནི་ཅིག་སླབ་དགོ་པས་ཁྱོད། ཨ་ལོ། སླབ་མི་བཏུབ་སྨོ་ཁོ་གིས་ལན་འདི། བཏུབ་སྟེ་ད་སླབ་མ་བཏུབ་ཤིག་ཏེ་ད་མ་སླབ་བཅུག་སྟེ་སྨོ། ཏེ་ད་ང་བཅས་ཀྱི་ལས་རིམ་འདི་ད་མི་མིང་གཏམ་ཅན་ཚུ་དང་གཅིག་ཁར་ལུ་ཕྱི་ནང་གསང་གསུམ་གྱི་གཏམ་དང་ལོ་རྒྱུས་ཟེར་ང་བཅས་ར་དགའ་དགའ་སྤྲོ་སྤྲོའི་ངང་ལས་སྨོ། ཏེ་ད་ཁྱོད་ར་ཚུ་ལུ་དགའ་མི་གི་མི་ངོམ་རེ་ཡོད། ཏེ་ཁྱོད་ར་ཚུ་ལུ་ཏེ་བརྩེ་གདུང་སྐྱེ་མི་མི་ངོམ་ཚུ་ཡོད། ཏེ་ད་ཁྱོད་ཚུ་སྐོར་ལས་ཤེས་ནི་གོ་སྐབས་གནམ་མེད་ས་མེད་ཐོབ་ཡོད་པ། འབདཝ་ད་ལུ་དྲི་བ་དག་པ་ཅིག་ང་རའི་ཁ་ཐུག་ལས་ཏེ་ང་ར་གིས་ཞིབ་འཚོལ་འབད་དེ་གིས་སྦེ་ཏེ་ང་ར་ཟེར་མེན་པར་ད་ང་ར་གི་སྡེ་ཚན་ཚུ་གིས་སྦེ་ཏེ་ད་ང་བཅས་ཀྱི་རབ་རྒྱས་དང་གཅིག་ཁར་སུ་ཇཱ་བཞེས་པར་བྱོན་ཤོག་ཟེར་བའི་གི་སྡེ་ཚན་ཚུ་གིས་སྦེ་ཏེ་ད་ཞིབ་འཚོལ་ཅིག་འབད་དེ་གིས་སྦེ་ཏེ་དྲི་བ་ཨ་ཙི་རེ་ཡོད། ཏེ་ཨ་ནི་ཚུ་ནཱ་ལུ་ད་ལྟོ་བཀོད་གེ་སྨོ། ཏེ་འབད་བ་ཅིན་ཏེ་ལས་རིམ་འདི་འགོ་བཙུགས་ད་གེ། ཨ་ནི་འབདཝ་ད་ལུ་པདྨ་བདེ་སྐྱིད་ལུ་དྲི་བ་འདི་ད་ང་ར་གིས་གོ་དོ་བཟུམ་ཅིག་ལས་འབད་བ་ཅིན་ཏེ་ད་ཁྱོད་ཞབས་ཁྲ་འཐེན་འདི་ལོ་བདུན་ཨིན་ན་ཅིག་སྦེ་སྡོདཔ་ད་ལས་ར་ཞབས་ཁྲ་འཐེན་ནི་འགོ་བཙུགས་ཡི་ཟེར་ཨིན་པས། ཏེ་ལོ་ཨ་ནེམ་ཅིག་གི་ལས་ར་ཁྱོད་ཞབས་ཁྲ་འཐེན་ནི་གི་སྤྲོ་བ་ཅིག་ག་དེ་སྦེ་ཐོན་ཡི་ག། ཁྱོད་ར་གིས་ཏེ་ད་དམ་ཅིག་ཁྱོད་ར་སྐྱོ་རོགས་ཅིག་འདུག་ཟེར་མི་ཅིག་ནམ་ལས་ཤེས་ཅི་ག། ཏེ་ད་རེས་ས་གོ་ཨ་ནེམ་ཅིག་ནང་ལུ་ལྷོདཔ་ད་ལུ་ག་དེ་སྦེ་དཀའཝ་སྤྱད་ཅི་ག་སྨོ། ད་ཨ་ནེམ་ཅིག་ད་ང་བཅས་ཀྱི་ཇར་ནི་ཅིག་ཡོད་པ། ཨ་ནི་སྐོར་ལས་ཅིག། ང་ཨེཇ་7ཞབས་ཁྲ་འཐེན་ནི་འགོ་བཙུགས་ཡི། ཨ་ནི་ཌིས་ནི་གི་མུ་བི་འདི་ཚུ་འདི་ག་གནམ་མེད་ས་མེད་ང་བཅས་ཊའིམ་ནང་ལུ་ཨ་ཙི་པོ་པུ་ལར་འདི་ཨིན་པ། Like Lion King, དེ་ལས་Sleeping Beauty, Snow White, Snow White, Cinderella. Cinderella. ཨ་ནི་ཚུ་ར་བལྟ་སྡོད་པ། སོ་ཨ་ནི་ཊའིམ་ནང་ སི་ཀུལ་ནང་ལས་ཁྱིམ་ནང་ལྷོདཔ་ཅིག་ཨ་ནི་འདི་ཚུ་ལོག་ཅི་ལོག་ཅི་ད་ཞབས་ཁྲ་འདི་ཚུ་ཨ་ནི་སོང་འདི་ཚུ་ད་ཨ་ནཱ་ལས་ར་ལརན་འབད། དེ་ལས་དཔེ་ཆ་ལས་མངམ་ང་གིས་ཨ་ནི་སོང་འདི་ཚུ་མེ་མོ་རའིཛ་འབད་ནི། ཨའི་གིས་ཚོགས་བཏང་ནི། སོ་ཨ་ནཱ་ལས་སྦེ་སི་ཊཱཊ་འབད། ཚོགས་བཏང་ཅི་ན། ཚོགས་བཏང་ཅི་ན། མེད་མེད། མེད་མེད། དེ་ལས་ཨ་ནཱ་ལས་སི་ཊཱཊ་འབད་ཨ་ཙི་རེ་སིང་འབད། དེ་ལས་སི་ཀུལ་ནང་ལུ་ཀེལ་ཀི་སི་ཀུལ་ད་ཡོད་པ། ཀ་ལཱསི་11 12། ཨ་ནི་ཀོན་སརཊ་ཅིག་འདི་སི་ཀུལ་ཀོན་སརཊ་ཚུ་ཆ་རོགས་འདི་ཚུ་གིས་ཞབས་ཁྲ་འཐེན་ཟེར་སླབ་སྦེ་ཨ་ཕི་ནང་ལུ་ཨིང་ལིཤ་སོང་ཅིག་འཐེན། དེ་ལས་ཨ་ནཱ་ལས་ཨ་ཙི་ཨ་ནི་པོ་པུ་ལར་ཟེར་སླབ་མས་སྨོ། པོ་པུ་ལར་འགྱོ་འགྱོཝ་བཟུམ་སྦེ། Then after that I had to go to college. Bangalore ནང་ད་ཡི། ཕར་འདི་ཞབས་ཁྲ་འཐེན་ནི་གི་ཨ་ནི་བཟུམ་འདི་ར་མ་འདི་ཊའིམ་ར་མ་ཐོབ། དེ་ལས་ after college I worked in Bhutan Times, private paper, first private paper. ཨ་ནཱ་ལུ་དཔེ་ཆ་ལུ་ལཱ་འབདཝ་ད་ལུ་དེ་ལས་ཨ་ནི་སི་པོཊ་ལའིཊ་སླབ་སྦེ་ཡོད་མས། ད་ལྟོ་ཡོད་པ་དེ་བི་བི་ཨེསི། བི་བི་ཨེསི་གི་དེ། ཨ་ནི་ནང་ལུ་ཞབས་ཁྲ་འཐེན་ཤོག་ཟེར་སླབ་སྦེ་ཨ་ནཱ་ལས་འགོ་བཙུགས་ཅི། དེ་I started, my first project was with Dasho Peko. He's my brother-in-law. ཁོ་གི་མུ་བི་འདི་སེམས་བཟང་སླབ་མི་ཅིག་བཟོ་ཡི་པ། ཨ་ནཱ་ལུ་ཞབས་ཁྲ་ཅིག་ཞབས་ཁྲ་གཉིས་དེ་ཅིག་བྱིན་ང་ལུ། དེ་ལས་ after that I sang with ཡར་ཀེ་ཕིལམསི་གི། ཆོས་མཐོང་ཚེ་ཨིན་སྨོ། ཆོས་མཐོང་ཚེ། ཆོས་མཐོང་ཚེ་ནང་ལས་དེ་ལས་ཨ་ནི་ཞབས་ཁྲ་འདི་མངམ་པོ་པུ་ལར་ཡར་སོ་ཡི། So after that ཀའུན་ཊི་ཨ་ཙི་སྦྱང་ད་ཡི། དེ་ལས་ཞབས་ཁྲ་ཨ་ནཱ་ལས་ཀོན་ཊི་ནིའུ་འབད་ད་ལྟོ་ཡང་འཐེན་དོ་མུ་བིས་ནང་། ཏེ་ད་རྣམ་རྒྱལ་ལུ་སྨོ། རྣམ་རྒྱལ་ལུ་བཟུམ་ཅིག་འབད་བ་ཅིན་ད་རེས་འདི་ད་ཁྱོད་ར་མོ་འཁྲབ་རྩེདཔ་འབདཝ་ཨིན་པ་ཏེ་སྨོ་ཤིག། ཏེ་མ་འོངས་པའི་ཧེ་མ་ལུ་ཁྱོད་ར་ཊེ་ཝེལ་ཨེ་ཇེན་སི་སྨོ་ཤིག། ལྟ་བཤལ་གྱི་ལས་སྡེ་ཅིག་ནང་ལུ་ད་ཁྱོད་ར་ཨ་ནི་སྦེ་ལཱ་འབད་སྡོད་པའི་གི་ཏེ་ལོ་རྒྱུས་ཚུ་སྦེ་དེའི་སྐོར་ལས་ཁྱོད་རའི་ཁ་ཐུག་ལས། དེའི་སྐོར་སླབ་དགོ་པ་ཅིན་ལགས། ང་ནི་ཊེ་ཝེལ་ཨེ་ཇེནཊ་ནང་ལཱ་འབད་འབད་ག་དེམ་ཅིག་མ་འགྱོ་ལགས། Few months འབད་སྨོ། དེ་གི་བི་ཕོར་ནང་དེ་ཨི་ལེག་ཤཱན་ཀོ་མི་ཤཱན་ནང་ལཱ་འབད་ལགས། ཨིན་ཊརན་འབད་ལགས། ངེ་གི་སི་ཊེབ་ཕ་དར་ཕར་འབད་དེ་ཡོད་པ་ལགས། ཁོ་ཕར་བཙུགས་སྦེ། ཏེ་ཁོ་ཕར་བཙུགས་སྦེ་སྦེ་དེ་ལས་ཕར་ཊེ་ཝེལ་ཨེ་ཇེནཊ་ནང་ལཱ་འབད་སྦེ་ཨ་ནི་ལཱ་འབད་དེ་སྦེ་བར་ན་ར་ཨ་ནི་པོསཊ་ཐོན་ཡི་ཟེར་ང་གིས་ཨ་ནི་ག་ཅི་ལོ། ལིཌ་ཕི་མེལ་གྱི་ཨ་ནི་ཨོ་པོར་ཅུ་ནི་ཊི་འདུག་ཨ་ནི་ཨོ་ཌི་ཤཱན་ཅིག་ཡོད་སླབ་སྦེ། ཏེ་ང་གིས་ཨ་ནི་ལཱ་འདི་ཇསཊ་ཨ་ནི་ཨོཕ་ལེན་སྦེ་ང་ཕར་ཨོ་ཌི་ཤཱན་ནང་འགྱོ་སྦེ་དེ་ལས་ཐུརུ་ཡར་སོ་ནུག། ཏེ་ཐུརུ་འགྱོ་སྦེ་དེ་ལས་ང་གིས་ཇོབ་ཡང་བཀོ་བཞག། ག་ཅི་ཟེར་ཅིན་ལིབ་ཡང་མི་ཐོབ་པས་སྨོ། ཡུལ་གྱར་ཡ། ཡུལ་གྱར། ཏེ་ཨ་ནི་སྦེ་སྦེ་ཏེ་དེའུ་སན་ཇེ་གི་གོ་སྐབས་ཐོབ་ཅི། ཨ་ནཱ་ལས་འགོ་བཙུགས་སོང་མས་སྨོ། ཏེ་ད་སོ་མ་འདི་ལུ་བཟུམ་ཅིག་འབད་བ་ཅིན་ཏེ་ད་ཁྱོད་ར་ག་དེ་སྦེ་འགོ་བཙུགས་ཡི་ག་སྨོ། ད་ལྟོ་ཚུན་ད་ཞབས་ཁྲ་འཐེན་མི་ཨིན་ན་ལས་ད་ལྟོ་འབད་བ་ཅིན་ཏེ་ཁྱོད་ར་སྐད་གྲགས་ཅན་ཡོངས་གྲགས་ཅན་ན་གཞོན་གྱི་གྲལ་ལས་འབད་རུང་ཏེ་ད་ང་བཅས་ར་རྒས་ཤོས་ཀྱི་གྲལ་ལས་འབད་རུང་ཁྱོད་ར་ཨིན་མས་པ་ཏེ་སྨོ་ཤིག། ད་ཨ་ནེམ་ཅིག་གི་ས་གོ་ནང་ལྷོད་དེ་ལུ་ཁྱོད་ག་ཏེ་ལས་འགོ་བཙུགས་ཡི་ག་ཅིག། འདི་སྐོར་ལས་སླབ་དགོ་པ་ཅིན་ལགས། 2016ནང་ལགས། ང་སློབ་རིམ་12པ་མཇུག་བསྡུ་སྦེ་ལགས། ནཱ་ཐིམ་ཕུག་འོང་ཡི་ལགས། དེ་ལས་2017ནང་ཇི་མིས་པབ་སླབ་མི་ཅིག་དེ། ཨོ་ཇི་མིས་པབ། ཨོ། ཨ་ནཱ་སིང་སྦེ་སྡོད་ཡི་ལགས། ཨོ། ཏེ་2018ནང་ཏེ་Voice of Bhutan ནང་བཅའ་མར་གཏོགས་ཡི་ལགས། ཨོ། ཏེ་ཨ་ནཱ་ལས་བཅའ་མར་གཏོགས་སྦེ་ཨང་དང་པ་ཐོན་ཡི་ཟེར་ཞུ་དོ། ཨ་ཞུ་དོ་ལོ། ཏེ་ཡང་ཆ་འདུག་སྨོ། ང་བཅས་ར་སོ་མ་འདི་ལུ་ཏེ་ད་Voice of Bhutan གི་སི་ཛོན་1གི་རོགས་ཨང་དང་པ་ཐོབ་མི་ལུ་ཏེ་ང་བཅས་ཁ་ཐུག་ལས་ལེགས་སོ་ཅིག་སྨོ། ད་རེས་ཚར་ཅིག་ཏེ་བག་ཆགས་བཞག་ཡི་ཟེར་སླབ་ནི་མས། བཀའ་དྲིན་ཆེ། དེ་ལས། ཏེ་Voice of Bhutan འདི་མཇུག་བསྡུ་སྦེ་དེ་ལས་ཨ་ནཱ་ལས་གློག་བརྙན་འདི་ཚུ་ནང་གོ་སྐབས་ཐོབ་ཅི་ལགས། ཨོ། ཏེ་ད་ལྟོ་ཡང་གློག་བརྙན་གྱི་ཞབས་ཁྲ་འདི་ཚུ་འཐེན་ཏེ་ར་ཡོད་ཟེར་ཞུ་དོ་ལགས། ད་པདྨ་བདེ་སྐྱིད་ལུ་སྨོ། ང་བཅས་ཀྱིས་ཅིག་ཨ་ནི་གོ་ཡི་ས། ད་ཁྱོད་ད་རེས་ནངས་པ་འབད་བ་ཅིན་མིའུ་ཟིག་བི་ཌིའོ་ཚུ་བཟོ་དོ་པ་ད་སྨོ་ཁྱོད། ཏེ་ད་མིའུ་ཟིག་བི་ཌིའོ་ད་གློག་བརྙན་བཟུམ་ཅིག་ར་འབད་འབད་ཞུ་རུང་ཁྱོད་ད་མིའུ་ཟིག་བི་ཌིའོ་ཚུ་བཟོ་ཨ་ནི་བཟུམ་འབདཝ་ད་ལུ་སེཊ་ནང་ལུ་ང་བཅས་ཤུ་ཊིང་སེཊ་ནང་ལུ་ཁྱོད་ཕྱི་ར་འོང་མི་ཟེར། ཝའི། ཏེ་འདི་དོན་ཆེ་ར་འབད་ཨིན་ན། ཝའི་ཝའི་ཨ་ནི་ཤོབ་ཨིན་མས། ཨིན་ན། ཝའི་ང་གནམ་མེད་ས་མེད་ཊའིམ་པར་ཊི་ཀུ་ལར་ཨིན་མས། ཨིན་ན། རྣམ་རྒྱལ་ཨིན་ན། མེན་ང་རྣམ་རྒྱལ། ཨིན། ད་ལྟོ་ཚུན་ཚོད་ང་གཅིག་ཁར་འབད་ཨ་ནི་འབད་བའི་གི་ཊའིམ་ནང་འདི་མོ་གིས་ཨ་ནི་ཊའི་མིང་འདི་ཚུ་མ་ཕྱེ་ང་གཅིག་ཁར་འདི། མ་པ་ང་གིས་ཡང་གོ་ཡི་གོ་ནི་འདི་མོ་གིས་ཨ་ནི་བཟུམ་ལེཊ་སྦེ་འོང་ནི། ཁྱོད་ཀྱིས་ར་འབད་བ་ཅིན་འདི་འབད་མི་འབད་འབད་ར་འོང་། དེ་འབདཝ་ད་ང་གཅིག་ཁར་ཐང་ལ་ཞུ་ར། ང་ཐང་ལ་སྐད་ཅིག་སོང་། མིན་འདུག་མིན་འདུག། མེད་ཟེར་ང་གནམ་མེད་ས་མེད་རོགས་ལུ་ཨ་ནི་ག་ཅི་ལོ། ཨིན། སྒུག་སྒུག་སྒུག་སྦེ་བཞག་མི་ཚུགས། གནམ་མེད་ས་མེད་སེམས་འཚབ་འཚུབ་འབད་དེ་ཏེ་ང་ར་ཡང་སྒུག་སྦེ་སྡོད་མི་ཚུགས་ཨ་ནི་སྦེ། So I have to be on time. 30 minutes early འོང་མི་འདི་ཨིན་ཟེར་ང་འདི། ཨ་ནི་སྦེ། མ་ཤེས་ཅི་ག་ཏེ་ལས་གོ་ཡི་ག་ཝའི། གོ་ནི་གོ་ཡི། ཊའི་མིང་འདི་ཕི་གོ་ནི་གོ་ཡི། མེན་གནམ་གྱི་གོ་ནི་པ་ཏེ་འདི་མེན་མོ། But it's not true. མེན་མ་པ་ཁྱོད་ཨ་ནི། མ་པ་ཨ་ནི་མི་འདི་ཁྱོད་པི་ལེན་འདི་ཚུ་ག་ར་go with the flow སྦེ་འགྱོ་མི་ན་ཨ་ནི་མི་འདི་ཡོང་། ཨ་ནི་ཡང་ཡོང་། ཏེ་ཁྱོད་གུ་ཅིག་འདི་ད་རུང་རུ་ཕམ་ཨོ། ཅིག་འདི་ད་རུང་ལཱ་མི་དང་འཁྲིལ་སྦེ་ཨིན་པས་པ། ཕར་གྱི་འདི་ཨ་ཙི་པར་ཊི་ཀུ་ལར་ཡོད་སི་ཊིཀ་ཊི་ཡོད་ཟེར་ཅིག་ང་ཨིན་ན་ལས་འབད་འོང་སྨོ། ཏེ་ཕར་གྱི་ཨ་ཙི་ཙི་ཀེ་ཞུ་ཨལ་འདུག་ཟེར་ཅིག་ང་ནཱ་ལས་ཀུལ་སྦེ་སྡོད་འོང་ཏེ། ཏེ་ཁྱོད་སླབ་དོ་བ་ད་སྨོ། ཕར་མི་སློབ་མ་འདི་མི་གུ་བཞག་ར་མི་ཚུགས་ཟེར། ཨ་ནི་འབད་དགོ་ཟེར། ཏེ་ད་ང་གུ་ཐ་ལམ་ཅིག་ཡར་སོ་ཡི་ཏེ་ག་ཅི། ཏེ་འགྱོ་ནི་འབད་ཡི་པ་ཏེ། ཨ་ནཱ་མོ་ཡི་ཀ་མེན་མེན་འདི་སྐོར་ལས་མེན་ས། ནམ་ནམ། ད་ཁྱོད་ལུ་ག་འདི་གི་གུ་འདི་ཧ་ལམ་ཡར་སོ་ཡི། ག་ཅི་ཨ་ནི་འདི་ཁྱོད་ཤོབ་ཤོབ་མེན་མེན་ན་སྨོ། ཏེ་གུ་མ་ཅིག་ག་ཡ་ང་ལུ། ག་ཡི་གོ། ཨོ་ང་ཤེས་ར་མ་ཤེས། ད་ཤེས་ཅི་གོ། ཤེས་ཤེས། 30 minutes ལ་ཅིག་སྨོ་ཅིག། སླབ་ནི་མིན་འདུག། སླབ་ནི་མིན་འདུག། ཀོལ་འབད་དགོ་པ་ཏེ་སྨོ། ཐ་མ་ནཱ་ལུ་ཅིག་ག་ཡར་སོ་པ་ཏེ། ག་ཤེས་ཏེ་ག་ཡི། ད་ཨ་ནི་ལོ་རྒྱུས་གོ་བའི་ང་ར་ཨིན་ནམ་ཟེར་ནི། ཡ་ཟེར་ཡ་ངོ་ཚ་ཡ། ཤོ་ནང་འབད་འབད་ད་རིས། ཨོ་ཅེ་ཤོ་ནང་ར་ཕོ་ཀཱས་འབད་དེ། དེ་འབད་བ་ཅིན་ཏེ་ད་ལྟོ་ད་ཅི་ནཱ་ག་ར་འབོ་འབད་སྨོ། ང་བཅས་ཞལ་ཐོག་དེ་ར་བཏང་སྡོད། ཏེ་ང་བཅས་ངལ་འཚོ་ནི་དུས་ཚོད་ཅིག་མ་ཐོབ་སྟེ་སྐྱོན་མེད་ཀམ་ཀམ་སྨོ། ཏེ་ང་བཅས་ར་གསོལ་ཇ་ཅིག་བཞེས་ནིའི་དོན་ལུ་ཏེ་ང་བཅས་ར་སྨོ་ངལ་འཚོ་ཆུང་ཀུ་ཅིག་ཚོགས་གེ། ཏེ་ག་ར་དེམ་ཅིག་བར་ན་ལུ། ཨ་པ་འདི་ད་ཁྱོད་ར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། སི་ཀམ་ཅི་ཟ་གེ། ལགས། ཁྱོད་ག་ཅི་ཟ་ནི། ནོ་ཤ་གི་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏོབ། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་ཞིམ་མི་འོང་ཏེ་སྨོ་ལགས། ཨ་ནི་རྣམ་ཅིག་ཨིན་ལགས། Eating meat is the same thing as killing an animal, but being vegetarian or not is a matter of individual choice. We can't tell you what to eat, but we can tell you that you can choose a sinless alternative to meat, like Truk Soya Chunks. Containing about 50% more protein than meat and eggs, Truk Soya Chunks are nutritious and tasty. Truk Soya Chunks. The choice is yours. ཝའི་ཨཔ་ཁོ་རེ། ཝའི་ཝའི་ངེའི་ཅ་ལ། ཨམ་ཆོས་དོང་ང་མ་ལོ་བེ་ཇ་ང་མ་ལོ་བེ་ག་ཏེ་ལུ་ཐོན་མི་ཚུགས། ང་ནཱ་ལཱ་ག་ཅི་འབད་ན་ཙང་ཙ་ཡིབ་ད་སྡོདཔ་དྲན་མེན་ན་ཁྱོད། ངེའི་ཅ་ལ་འདི་ཁྱོད་མཐོང་ཅི་གོ། ག་ཅི་འབདཝ་ཟེར་ཁྱོད་ནཱ། ང་ནཱ་ག་ཅི་འབདཝ་ཟེར་མེན་པར་ཁྱོད་ནཱ་ག་ཅི་འབདཝ། ན་ཧིང་ལོ་གཅིག་འདི་ཁྱིམ་མཚེས་ཀྱི་ཁྱིམ་ནང་ར་འཛུལ་སྡོད་ཡི་ས། དུས་ཅི་འབད་ག་ལས་ཁྲོམ་ཤ་ར་རྐྱབ། ཨ་ནི་ཁྱིམ་རྐྱབ་འཕྲོ་འདི་ནང་ལུ་ག་ཅི་ར་འབད་ཡི་ཟེརཝ། ག་ཅི་ར་ཅ་ཁ་རྐྱབ། ཁ་བཙུམ་སྡོད། ད་ལྟོ་ར་ང་ཁྱོད་ནཱ་རུམ་རྐྱབ་བྱང་། ཝའི། དེ་བ་འདི་ངེའི་ནཱ་ཅ་ལ་མ་འདྲཝ་ཅིག་ཚར་ཅིག་བལྟ་མེན་ན། ཨེ་ནེམ། ཁྱོད་ཅ་ལ་གོ་མ་ཆོད་མི་འདི་ཡ། ན་ཧིང་ཅ་ཅ་སྦེ་ཁྱིམ་མེད་ད་ཤི་ད་ནཱ་གྱང་གུ་ལས་མར་ཆུ་འཛག་སྟེ། ད་ལྟོ་ར་ཁྱིམ་མེད་རམ་འགྱོ་ནི་མས། གནམ་དགུན་འདི་གྱང་དེ་ར་འདྲེན་མི་ཚུགས་པས་ས། གནམ་བྱཱར་འདི་ཚེབ་ཚེ་དེ་ར་འདྲེན་མི་ཚུགས་པས། གོ་མ་ཆོད་པའི་ཅ་ལ་ནེམ་མི་དགོ་ང་བཅས། ད་ལྟོ་མི་འདྲ་ཟེར་ཚར་ཅིག་བལྟ། ཨབ་ཇོ་རུ་སི་སི་འབད་ནི། བདེན་འཛིན་མ་རེ་བ་ཅིན་ཁྱོད་ར་གིས་ཚར་ཅིག་བལྟ་ད་ཏེ། ཨིན་ན་ཨིན་ན་འགྱོ་ཤིག་དེ་ཚར་ཅིག་བལྟ་གེ་ནོ། ཨ་ནཱ་ལྟ་ཤིག་ངེའི་ཅ་ལ་འདི་ཚུ། ཝེ། བྷུ་ཊཱན་བིལ་ཌིང་སོ་ལུ་ཤཱན་གྱི་ཚོང་འབྲེལ་འཐབ་མི་གི་ཨེ་སི་འདི་ཚུ་མས་ཏེ། ཨ་ནི་ཟེར་ཏེ། ཨ་ནི་རྒྱ་གར་རྒྱལ་ཁབ་ནང་ལས་ནང་འདྲེན་འབད་མི་པེ་ན་སོ་ནིག་ཨེ་སི་ཟེར། དེ་རོགས་ཨེ་སི་པེ་ན་སོ་ནིག་ཟེར་མི་འདི་ཁྱིམ་ནང་ལུ་ལག་ལེན་འཐབ་ནི་དང་དེ་རོགས་ཕྱི་ཁ་ལས་ལག་ལེན་འཐབ་ནི་གི་དོན་ལུ་སྦེ་ཨིན་པས། ཨེ་ཏེ་ཨ་ནི་ཌའི་ཀིན་ཟེར་མི་འདི་རོགས་ཕྱིའི་རྒྱལ་ཁབ་ཇ་པཱན་ཟེར་མི་འདི་ནང་ལས་ནང་འདྲེན་འབད་བའི་གི་ཁྱིམ་ནང་བཙུགས་ནི་གི་ཨེ་སི་དང་ཕྱི་ཁར་བཙུགས་ནི་གི་ཨེ་སི་མས་ཏེ་སྨོ། ད་རུང་རོགས་ཨ་ནི་འདི་ཇ་པཱན་གྱི་ཨང་དང་པ་ཨིན་ལོ་མས་རོགས། ཝེ་ཝེ་དེ་འབདཝ་ད་ང་བཅས་གཉིས་འདིའི་སྐོར་ལས་ག་ནི་ཡང་མི་ཤེས། ཁྱིམ་ནང་ག་དེ་སྦེ་བཙུགས་ནི་སྦེ། པ་ཨ་དབང་གྲགས་ཀྱི་ཅ་ལ་འདི་འདི་ཀྲིག་ཀྲི་ཨིན་ཟེར། རོགས་བཙུགས་ཡང་ཁོང་ར་གིས་བཙུགས་དང་བཟོ་ནི་ག་ར་རོགས་ཁོང་ར་གི་ནང་ཡོད་ལོ། འདི་གིས་མི་དོ་ཨ་ནཱ་ལྟ་ཤིག། ད་ལྟོ་ཚུན་ཚོད་ཨམ་ཆོས་ཀྱིས་ང་བཅས་ཀྱི་ཁྱིམ་གྱི་གྱང་གུ་ལས་ཕར་ཆུ་འཛག་པའི་གི་ལོ་རྒྱུས་ར་སླབ་སྡོདཔ་མས། ད་ཨ་ནི་འདི་ལག་ལེན་འཐབ་ད་པ་ཅིན་ང་བཅས་ར་ཁྱིམ་གྱི་གྱང་གུ་ལས་ཕར་ཆུ་ཡང་མི་འཛག། དེ་བཟུམ་སྦེ་ས་ཁ་ལས་ཕར་ཆུ་འཛག་པའི་གི་ཚ་གྱང་ཡང་མེད་པར་ག་ར་ཧིང་སངས་ས་སྦེ་ཆུ་ཅིག་ཡང་མེད་པར་བཟོ་འོང་། དེ་གིས་མི་དོ་ཨ་ནཱ་ཅ་ལ་ལེ་ཤ་ཡོད། ད་ཏེ་ཨཔ་དབང་གྲགས་ཀྱི་ཅ་ལ་གི་ཞབས་ཏོག་ལས་ཁྱོད་གནམ་དགུན་ལུ་འབདན་ཚ་ཏོག་ཏོ་སྦེ་དང་གནམ་བྱཱར་ལུ་འབདན་བསིལ་ཏོང་ཏོ་སྦེ་སྡོད་ནི་ར་ཨིན་ཏེ་སྨ་རེ། ད་ད། ཨེ་ང་ཁྱོད་ཅ་ལ་ཟེར་ར་ཏེ། པ་པ་པ་ད་ཤི་ད་ནངས་པ་མི་གནས་སྐབས་ཚ་མེད་ས་དང་འཇིགས་སྐུལ་ཚ་མེད་ས་ག་དེ་སྦེ་ཐོནམ་སྨོ། ངེའི་ཁྱིམ་ནང་ལུ་ཨེ་སི་ཡོདཔ་ཤེས་ཞིནམ་ལས་ར་སྐུ་བཟང་པོ་ཨཔ་དབང་གྲགས་ཟེར། ད་རུང་ངེའི་ཁྱིམ་ས་འདི་ཚུ་ངེའི་ཁྱིམ་ནང་ལུ་གནསཔ་ཉག་གེ་ཟེར་མཐོང་ཡི་ཏེ། ཨཔ་དབང་གྲགས་ཟེར་བའི་གི་མིང་ཅིག་ཨིན་སྨོ། ཕའིན་ཕའིན་ཕའིན། ཧ་ལོ་ནུ་གཅུང་། ཕའིན་ཟེར་མི་འདི་ག་ཏེ་ཨིན་ན་ཁྱོད་ཀྱིས་མི་ཤེས་ག། ཡ་ཕོ་རྒས་མ། ད་རིས་ཁྱོད་ག་ཅི་འབདཝ་སྨོ། མ་འདྲཝ་ཅིག་ར་འབད་དེས། ང་བལྟ་བ་ཅིན་ཁྱོད་ཆོས་དད་བཟུམ་ཅིག་འདུག་ཁྱོད། ཝེ། ཨ་ནི་ནུ་གཅུང་འདི་ངེའི་ནུ་གཅུང་མགོནམ་རྡོ་རྗེ་འདྲ་ཡ་ས། ཁ་སླབ་ཐངས་དང་འབད་བཞག་བྱ་བཞག་དང་ག་ར་ཅོག་ར་འཐདཔ་མས་པ་ཡ། ཁྱོད་ཀྱི་ནུ་གཅུང་མགོནམ་རྡོ་རྗེ་ཨིན་ཟེར། ང་ནཱ་ཁྱོད་སྒུག་སྡོད་པས་ཟེར། འོངམ་ཉེས་པས་མ་ཚུགས་པ་ཨ་ནཱ། ཉོབ་ཚོད་དུམ་གྲ་རྐྱབ་དཔ་མས། ཝེ་ཁྱོད་ཐད་རི་བ་རི་ངེའི་ནུ་གཅུང་མགོནམ་རྡོ་རྗེ་ཨིན་ཟེར་ཡ། ཨ་ནཱ་ཝེ། ཝེ་ཨིན་མས་ཏེ། ཏེ་ཕའིན་ཟེར་མི་འདི་ཚོང་ཁང་ཅིག་ཨིན་ན། ང་ཏེ་འཚོལ་ནི་ཅིག་འདྲས་མནོ་ག་ཏེ་འཚོལ་ཐོན་སོ་ཏེ། ཨ་ཕའིན་ཟེརཝ་མེན་མ། ད་ཕའིན་ཟེརཝ་མས། ཨ་ནི་ད་ཕའིན་ཟེར་མི་ཚོང་ཁང་ནང་ལས་ཅ་ལ་འདི་ཚུ་སྤུས་ཚད་འདུག་ས་གི་གོང་ཚད་ག་ནི་ཁེ་ཁྱོད་ར་ཚར་བལྟ་ན། ད་གེ་ཏེ། ཤོག་ཤོག། SP Enterprise གི་འོག་ལུ་ཡོད་པའི་གི་ད་ཕའིན་དང་ཕོ་ཀཱས་ཀྱི་ཚོང་ཁང་ནང་ལས་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་གནམ་བྱཱར་དང་དགུན་གྱོན་ནི་གི་གྱོན་ཆས་ཀྱི་རིགས་འདི་ཚུ་སྤུས་ཚད་ལེགས་ཤོམ་ཡོད་པའི་གི་ཁར་ལུ་གོང་ཚད་ཁེ་ཏོག་ཏོ་སྦེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་འདི་ཚུ་གིས་ SP Enterprise དང་གཅིག་ཁར་ལུ་འབྲེལ་བ་མཛད་གནང་ཟེར་ཞུ་ནི་ལགས། ལགས་སོ་ལགས། ཡང་ཆ་འདུག། ཏེ་རབ་རྒྱས་དང་གཅིག་ཁར་སུ་ཇཱ་མཇལ་བར་བྱོན་ཤོག་ཟེར་བའི་གི་ལས་རིམ་འདི་ནང་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ང་བཅས་ཀྱི་ལས་རིམ་འདི་ག་གིས་སྦེ་རྒྱབ་སྐྱོར་མཛད་དེ་གི་ཡོད་ཟེར་བ་ཅིན་འབད་བ་ཅིན་སིང་གེ་ཚོང་ལས་སྡེ་ཚན་Bhutan Building Solutions དང་ SP ཚོང་ལས་སྡེ་ཚན་གྱིས་སྦེ་རྒྱབ་སྐྱོར་མཛད་དེ་གི་སྦེ་ཡོད་ཟེར་ཞུ་ནི་ཨིན། ད་དེ་གཅིག་ཁར་ལུ་ཏེ་ད་རིས་ནཱ་ལུ་བྱོན་མི་གི་ང་རའི་གི་མགྱོནམ་གསུམ་ལུ་ཡང་ཆ་འདུག། བྱོན་པ་ལེགས་སོ་ཟེར། ད་ང་བཅས་ཀྱི་ལས་རིམ་འདི་འགོ་མ་བཙུགས་ཡོད་སྨོ། ད་ནཱ་མ་འདྲཝ་ཅིག་སྟོན་ནི་ཡོད་ས་ང་གིས། ཨ་ནི་མ་ཐོས་ས་ཡོད་ནོ། ཨ་ཅོ་མ་ཐོས་ས་སེམས། སེམས། སེམས། ཨ་ནི་མ་ཐོས་ས་སྨོ། སེམས། སེམས། ག་ཨིན་མས། ང་ཏོ། ཡ་ཁྱོད་རའི་ཨ་ནི་སྐོར་ལས་གསུང་ཅིག་སླབ་ནི་ཡོད་ག་ཁྱོད་ར། ནམ་ཨིན་ན་ག་ཏེ་སྦེ་ཨིན་ན་ག་ཅི་གི་དོན་ལས་ཨིན་ན། རེ་ཀོར་ཌིང་ཅིག་ནང་ཨིན། ཏེ་ཨ་ཅོ་འཇིགས་མེད་ནོར་བུ་གི་སི་ཊུ་ཌི་ཡོ་ནང་ཨིན། དེ་ལས། ཨིན་ན་དེ་རྗེས་སུ། ཏེ་ད་ ཅིག་ཨ་ནི་ཞུ་དགོ་སྨོ། ད་ང་རའི་མགྱོནམ་གསུམ་ལུ་ཏེ་ངེ་གི་ལས་རིམ་འདི་ང་བཅས་ཀྱི་ལས་རིམ་འདི་ཏེ་ད་དྲི་བ་དྲིས་ལན་གྱི་ལས་རིམ་རྐྱངམ་ཅིག་མེན་པར་ང་བཅས་ཀྱིས་ཨ་ནཱ་ལུ་སྤྲོ་བ་ཆེ་ཏོག་ཏོ་སྦེ་བཟོ་ནིའི་དོན་ལུ་ཏེ་ད་མི་མང་ལུ་སྤྲོ་བ་ཅིག་ད་མ་རུངམ་སྦེ་ཨ་ཙི་བྱུང་བཅུག་གེ་ཟེར་མནོ་སྟེ་གིས་སྦེ་ཏེ་ངེའི་རྩེདམོ་འདི་ཚུ་གི་ཨ་ནི་ལས་རིམ་ཨ་ཙི་རེ་བཟོ་སྟེ་བཞག་ཡི་པ། དེ་སྦེ་འབདཝ་ད་ལུ་ཏེ་ད་ཚར་ཅིག་ང་བཅས་རྩེདམོ་ཅིག་རྩེ་གེ་ཟེར་སྨོ། ཏེ་ད་ལྟོ་རྩེདམོ་འགོ་དང་པ་འདི་ག་ཅི་རྩེ་ནི་སྨོ་ཟེར་བ་ཅིན་ཏེ་གཙང་གླུ་རྩོད་བསྡུར་ཟེར་སླབ་ཨིན། ཝིས་པར་གེམ། ཨོ་ཀེ། སོ་གཙང་གླུ་རྩོད་བསྡུར་ཟེར་ཨ་ནི་རྩེ་གེ་སྨོ། ཝའི་ཝའི། ཀིས་སྐྱེ་དོ། ཡ། ཀིས་སྐྱེ་དོ་ཡ། པདྨ་བདེ་སྐྱིད་ལུ་གོ་སྐབས་ཅིག་བྱིན་བཏུབ་ག། ཨོ་ཀེ། ནཱ་ལུ་ང་བཅས་ནཱ་ལུ་གཅིག་གཉིས་གསུམ་བཞི་ལྔ་དྲུག་ཟེར་ཨང་དྲུག་ཚུན་ཚོད་པ། གཅིག་གཉིས་གསུམ་བཞི་ལས་ལྔ་དྲུག་ཚུན་ཚོད་ཀྱི་བར་ན་ལུ་གཅིག་གདམ་ཁ་རྐྱབ་ཤིག། གཅིག་གདམ་ཁ་རྐྱབ་ལོ། ལྔ། ན་གཞོན། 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 ཨོ་ཀེ། རེ་ཌི། ན་གཞོན། ན་གཞོན། ལེ། ན་གཞོན། ད་ན། ན་གཞོན། ཊཆ་ཝུཌ། ཡ། ཡ། ཤུ་སྦེ་སླབ་ད་མི་བཏུབ། གནམ་མེད་ས་མེད་ཤུ་མ་སླབ་སྨོ། ཕར་དགོངས་པ་ཡ། ཚོགས་མང་འདི་གིས་སླབ་ཤིག། སེམས་ཡོད་ཅི་ད། ན་གཞོན། Thank you. Welcome. ཡ་བཏུབ་ཡ། ག་ཅི་སླབ་ཅི་ཞུ་ཡི། ན་གཞོན། ན་གཞོན་ཅིག། ན་གཞོན་དེ་སེམས། ཅི་རེ་མ་དེ། ཡ་དེ་འབད་བ་ཅིན་ད་ཊཆ་ཝུཌ་ཟེར་ག། ཚོགས་མང་འདི་ལུ་གོ་སྐབས་ཅིག་སྨོ། དོ་རུང་བཟང་ཝའི་དོ་རུང་བཟང་དོ་རུང་བཟང་། ཡ། ཁོ་ལུ་སེམས་མེད་ན། རྣམ་རྒྱལ། གཅིག་གཉིས་གསུམ་བཞི་ལྔ་དྲུག་ཡོད་ས་ལས་ལྔ་འདི་གདམ་ཁ་རྐྱབ་ཅི་པ་པདྨ་བདེ་སྐྱིད་ཀྱིས། གཅིག་གཉིས་གསུམ་བཞི་དྲུག། ཨ་ནཱ་ལས་གཅིག་གདམ་ཁ་རྐྱབ་ཤིག། གཅིག་གཉིས་གསུམ། སྐོམ་པོ་ཆག། སྐོམ་པོ་ཆག། ཨ་ཙི། རེ་ཌི་ན། སླབ་འགྱོ་པ། ཨ་ཙི། ཧ་ང་ཚོ། སྐོམ་པོ་ཆག། ག་ཅི་ཨིན་ན་འདི་གོ། ལོག་ཚར་དུ། ཚར་གཅིག་ཚར་གཅིག་ལོག་ཚར་གཅིག། ཨིན་མ་ནི་སྨོ། སྐོམ་པོ་ཆག། སྐོམ་པོ་ཆག། སྐོམ་པོ་སྐོམ་པོ། སྐོམ་པོ་ཆག། སྐོམ་པོ་ཆག། ནཱ་ར་ནཱ་ར་དྲག་པ་ད། ཨ་ལོ། སྐོམ་པོ་ཆག། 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 བློ་བཟང་། བཟང་ལ་དེ། སྐོམ་པོ་ཆག། ཨ་ཡ་ཨམ་ཟིན། མི་ཤེས་ཡ། ཡ་པདྨ་བདེ་སྐྱིད་སྨོ། ཁྱོད་ལུ་པ་ལས་མི་ཤེས་ནི་མེད་དེ། ཡ་པདྨ་བདེ་སྐྱིད་ལུ་ཡ་གོ་སྐབས་འདི། སོ་མ་འདི་གོ་སྐབས་འདི་ཁྱོད་ལུ་བཏུབ་ག། ད་གཅིག་གཉིས་གསུམ་བཞི་ལྔ་དྲུག་ཡོད་ས་ལས་ད་གསུམ་དང་ལྔ་འདི་གདམ་ཁ་རྐྱབ་ཤིག་པ། ད་གཅིག་གཉིས་བཞི་དྲུག་ལས་གཅིག་གདམ་ཁ་རྐྱབ་ཤིག། གཉིས། གཉིས་ཡ། མི་ཆག་པས། ཨ་ཙི་ཙི། ཡ། མི་ཆག་པས། མི་ཆག་པས། མིག་དག་པས། ཡ་རྣམ་རྒྱལ་གྱིས་སླབ་ཤིག། མི་ཆག་པས། མི་ཆག་པས། ཨོ། གོ་ནུག་ངོ་གོ་ནུག། ནའིས་ནའིས། ག་ཅི་མ་ཆེ་དེ། མིག་དག་ལོ་ཟེར། མི་ཆག་པས། མི་དགོས་ཏེ། དེ་འབད་བ་ཅིན་ང་བཅས་ད་ལགས། ཕུལ་ཕུལ། ཨིན་ཨིན་མི་ཆག་པས་ཨིན། ཁྱོད་ཕོ་ཅིག། ཨ་འབདཝ་ད་ལུ་ད་ལྟོ་ང་བཅས་གཙང་གླུ་རྩོད་བསྡུར་གྱི་རྩེདམོ་འདི་སྨོ་ཝིས་པར་གེམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར། ལེགས་སོ་ལེགས་སོ། བཀྲ་ཤིས་བདེ་ལེགས་པདྨ་བདེ་སྐྱིད། Thanks. ད་ལྟོ་ཨིན་སྨོ་ཁྱོད་འབདཝ་ད་ལུ། ཏེ་ད་པདྨ་བདེ་སྐྱིད་ལུ་དྲི་བ་ཅིག་ད་ལྟོ་སྨོ། ཏེ་ད་ཁྱོད་གློག་བརྙན་ནང་ལས་ཕར་སྨོ་པདྨ་བདེ་སྐྱིད་ཏེ་ཁྱོད་གློག་བརྙན་ནང་ལས་ཕར་འཁྲབ་རྩེད་འབད་རྩེད་ནི་གི་གོ་སྐབས་སྦེ་ལེ་ཤ་ཐོབ་ཅི་ཟེར་ང་བཅས་ཨ་ནི་གོ་ཡི་པ། དེ་འབདཝ་ད་ཁྱོད་ཀྱིས་མང་ཤོས་ཅིག་ར་ཏེ་ད་མི་རྩེ་ཟེར་སླབ་སྟེ་གི་སྦེ་ཁྱོད་ར་གིས་དེ་སྦེ་ཕར་ཕུད་རྐྱབ་སྟེ་བཞག་ཡི་ཟེར། ད་ད་ནི་རི་ཇེཀཊ་འབད་ཡི་ཟེར་ཡོད་པ། རི་ཇེཀཊ་འདི་མེན་པ། ཨ་ཙི་ང་ར་ཀོན་ཕི་ཌེནཊ་ཕིལ་མེད་པས། ཨིན་ན། བཊ་ད་འདི་ཨ་ཙི་རེ་རྩི་དོ་ས། ཧེ་མ་འདི་འགོ་བཙུགས་ཡོད་པ་དེ་སྨོ། ད་ཨ་ཙི་རེ་འགོ་བཙུགས། ད་དྲག་པས་ག་མ་པ་ད། ད་དྲག་པས། ད་ཧེ་མ་འདི་སིང་གིང་དེ་སྨོ་སྐད་འཐེན་འདི་ད་ཨེག་ཊིང་ཅིག་འདི་ཨ་ནི་མས། མིའུ་ཛིཀ་བི་ཌིའོ་ནང་རྩེ་ར་ཡུསི་ཊུ་ཡར་ཨ་ནི་གི་ཨ་ནི་འབདཝ་སྨོ། དེ་ལས་ཊིཀ་ཊོཀ་ནང་ལས་ཕར་རྩེ་སྦེ་ཨ་ཙི་པྲེཀ་ཊིསི་འགྱོ་ནི་ཟེར། ཊིཀ་ཊོཀ་འདི་རོགས་ཁྱོད་ལེགས་ཤོམ་བཟོ་ཡི་ཟེར། སོ་ཨ་ནི་གིས་ད་ཨ་ཙི་ཀམ་ཕོར་ཊེ་བཱལ་ཕིལ་འབདཝ་མས། ཏེ་ག་དྲག་པས་ད་འཁྲབ་རྩེད་འབད་ནི་འདི་དང་སྐད་འཐེན་འདི་ག་དྲག་པས། སྐད་ར་དགའ་ཡི་ཝའི། ཨེ་ཝའི། ཏེ་ད་རྣམ་རྒྱལ་ལུ་དྲི་བ་འདི་སྨོ། ཏེ་ད་སྔོན་མ་ཁྱོད་ར་ཨ་ནི་སྦེ་ད་ལཱ་འབད་མི་ཅིག་ཨ་ནི་སྦེ་ཁྱོད་ར་གི་ལཱ་ཨ་རྟག་འབད་མི་གི་ལཱ་འབད་མི་ཅིག་འབད་དེ། ཏེ་ད་མོ་འཁྲབ་རྩེད་འབད་འབདཝ་ད་ཁྱོད་ར་གི་ད་མི་ཚེ་གི་འགྱུར་བ་ཅིག་མེན་པ། ད་ཁྱོད་ཀྱི་ལའིཕ་སི་ཊའིལ་ལུ་ཨ་ཙི་སྨོ་ཅེནཇ་ཅིག་འགྱོ་འབདཝ་ད་ལུ་ཏེ་ད་ཁྱོད་རའི་ཁ་ཐུག་ལས་ཅེནཇ་ག་དེ་སྦེ་ར་ཡར་སོ་ཡི་སྨོ། ཏེ་འགྱུར་བ་ཚུ་ག་དེ་སྦེ་འགྱོ་ཡི། ཏེ་འགྱུར་བ་འགྱོ་འབདཝ་ད་ཁྱོད་ལུ་ཚོར་སྣང་ཚུ་ག་དེ་སྦེ་འོངམ་མས། ཨེགསི་པི་རི་ཡེནསི་འབད་རུང་ཅིག་སྨོ་ཤ་ན། མ་པ་འདི་གི་ཐད་ཁར་ཡོདཔ་ད་ཏེ་ང་ཧེ་མ་ཆུང་ཀུ་ལས་ར་ཨ་ནི་སྤྲོ་བ་འདི་ཨ་ནི་འཁྲབ་རྩེད་འབད་རྩེད་ནི་ནང་ཨེག་ཊིང་འབད་ནི་གནམ་མེད་ས་མེད་སྤྲོ་བ་འདི་དེ་འབདཝ་ད་ཨ་ནེམ་ཅིག་ད་ང་ཨཕ་ཊར་12འདི་ང་གིས་2017ནང་མཇུག་བསྡུ་ཡི་པ། ཏེ་17ནང་མཇུག་བསྡུ་སྦེ་སྦེ་ཏེ་ང་18ནང་འདི་ཨ་ཙི་གེབ་བཞག་དགོ་པས། ད་དཔེ་ཆ་འདི་ང་གིས་ཚར་མི་ཚུགས་པས་མནོ་སྦེ་སྦེ་ཇོབ་ཨ་ཙི་འབད་ད་ད་སྦེ་ཨ་ནི་ཨའི་དང་ཨ་ནི་སྟེབ་ཕ་དར་ལུ་སླབ་སྦེ་སྦེ་སྦེ། ཏེ་ང་གིས་ཨ་ནི་འཁྲབ་རྩེདཔ་འདི་ད་ང་གིས་ཨ་ནེམ་ཅིག་མགྱོགས་པ་སྦེ་ཨ་ནི་གོ་སྐབས་ཐོབ་ཟེར་ང་གིས་ཨ་ནི་ཨེགསི་པེཀཊ་འདི་མ་འབད། ང་གི་ཨེག་ཊིང་ཀེ་རི་ཡར་ནང་ཨ་ནི་སྦེ་སི་ཊཱཊ་འབད་ཚུགས་དོ་འོང་ཟེར། ཏེ་ཨ་ནི་སི་ཊཱཊ་འབདཝ་ད་ཨ་ཙི་ལཱ་ཁག་བཏང་ཡི། ག་ཅི་ཟེར་བ་ཅིན་ག་དེམ་ཅིག་ལཱ་ཁག་བཏང་མས་སྨོ། ལ་ལུ་ཅིག་གིས་ཡར་སླབ། ལ་ལུ་ཅིག་གིས་མར་སླབ། ཏེ་ཧེ་མ་ཡོདཔ་ད་ཏེ་ང་བཅས་དེམ་ར་མེད་པ་ཏེ་སྨོ། རང་གི་ཀུ་ཤི་ཧང་དང་ལོ་དང་ལ་ཡ་ག་ཅི་ལོ། ཨ་ནི་འབདཝ་ད་ཨ་ཙི་ལཱ་ཁག་བཏང་ཡི། ག་ཅི་ཟེར་བ་ཅིན་ཧེ་མ་འདི་སྨོ་གནམ་མེད་ས་མེད་ཨ་ནི་རང་ཕི་རི་སྦེ་དེ་སྦེ་སྦེ་ཏེ་ཨ་ནི་ཅིག་ཨིན་པས། དེ་ལས་ལྟ་མི་མངམ་ཡོདཔ་ད་ལུ། ལྟ་མི་མངམ་ཡོདཔ་ད་ལུ་རང་རིགཔ་སྒྲིམ་དགོ་པས། དེ་ནང་འདི་ནི་ད་རུང་བུམོ་ཅིག་འབད་ནི་དེ་གིས་ཨ་ཙི་ཅིག་ལཱ་ཁག་བཏང་ཡི། ཏེ་ཨ་ནི་གི་ཨེགསི་པི་རི་ཡེནསི་དང་གུཌ་ཨེགསི་པི་རི་ཡེནསི་འབད་བ་ཅིན་ང་ཧེ་མ་འབད་བ་ཅིན་ང་བཅས་ཨ་ནི་སི་ཊུ་ཌེནཊ་འབད་དོ་ད་ལྟ་རྒྱ་མཐོང་རྒྱ་འདི་ཚུ་ཨ་ཙི་ཅིག་མི་ཤེས་པ་ཏེ་སྨོ། ང་བཅས་ཀྱིས་རོགས་མི་སྦོམ་འདི་ཚུ་ཆེ་རུང་ཡང་རང་གིས་ག་ཅི་ཡང་འབད་མ་ཤེས་པས་ཨ་ནི་སྦེ་འགྱོ་ནི་ཅིག་འདུག་པ། ཏེ་ཨ་ཙི་ཅིག་ཨ་ནི་སྦེ་ཨེག་ཊིང་ཀེ་རི་ཡར་ནང་འཛུལ་འབདཝ་ད་ཏེ་ང་བཅས་མི་ག་བཟུམ་ཅིག་ཆེ་དགོ་ཡོད་སྨོ། ཨ་ནི་བཟུམ་ནང་ཆེཝ་ད་ཨ་ནི་ལརན་འབད་ག་དེ་སྦེ་ཨ་ནི་སྦེ་ཌིལ་འབད་དགོ་ག། ཕརསཊ་ཊའིམ་ནང་ཏེ་ཨ་ཙི་ཅིག་ལཱ་ཁག་བཏང་ཡི། ད་ཨ་ནི་མི་ཅིག་ཁར་ག་དེ་སྦེ་ཌིལ་འབད་ནི་ཨིན་ན་སྨོ། བློ་ཨ་ནེམ་ཅིག་སླབ་མ་ཤེས་ནི་དེ་གིས་ལཱ་ཟེར་ཏེ་མ་འགྱོ་ཏེ་ཏེ་གོ། ཨ་ནི་ཅིག་མེན་མེན་བློ་སླབ་མི་ཤེས་པ་ཏེ། ཙང་ཙ་སྦེ་ཨ་ནི་གླེན་གོམ་བཟུམ་སྦེ་སྡོད་ཡོད་མེན་ན། ང་ཡང་བློ་སླབ་མི་ཤེས། ཨ་ག་ཅི་ལོ། ཏེ་ང་གླེན་གོམ་བཟུམ་སྦེ་གླེན་གོམ་ལོ་གླེན་གོམ་བཟུམ་སྦེ་ཏེ་ང་ཡང་སླབ་མི་ཤེས། ཨ་ཙི་ཅིག་ལཱ་ཁག་ནི་ད་ཡུཐ་ཁར་ལཱ་ཁག་ད་ལཱ་ཁག་བཏང་ན་ད་པ་སྨོ་ཨ་ནི་སྦེ་ད་དེ་འདི་ཨ་ཙི་སྦྱང་བ་ཚུགས་མི། ཏེ་ང་བཅས་ཨ་ནི་སྤྲོ་ཡོད་ནི་དེ་གིས་ད་ལཱ་འབད་དོ་བཟུམ་སྦེ་མི་ཚོར་བས། རང་ཨ་ནི་ཨིན་ཇོའི་འབདཝ་མས་རང་གི་ཀེ་རི་ཡར་ནང་། ཨ་ནི་ཅིག་ལེགས་ཤོམ་མས་ཏེ་སྨོ། ཁྱོད་ར་ཏེ་ད་ད་རེས་ནངས་པ་འབད་བ་ཅིན་གནམ་མེད་ས་མེད་རོགས་མོ་འཁྲབ་རྩེདཔ་གི་གྲལ་ལས་རོགས་དྲག་ཤོས་ཅིག་མིང་གཏམ་ཅན་ཅིག་སྦེ་འགྱོ་བའི་མི་འདི་ལུ་ཏེ་གནམ་མེད་ས་མེད་ལེགས་ཤོམ་མས་ཨ་ཟེར་མནོ། ང་རའི་ཁ་ཐུག་ལས་འབད་རུང་ད་པར་སོ་ནལ་ལི་སྦེ་སྨོ་འབདཝ་ད་གནམ་མེད་ས་མེད་ངལ་རངས་ཡོད། ཏེ་ཁྱོད་ར་མོ་འཁྲབ་རྩེདཔ་ཅིག་མེན་ཟེར་རོགས་མོ་ལཱ་ག་ཅི་ར་འབད་རུང་ཕན་ཐོགས་ར་ཐོགས། ག་ཅི་ར་འབད་རུང་སྨོ། ག་ཏེ་སླབ་ས་རུང་མོ་གིས་རོགས་ཕན་ཐོགས་པས། མོ་ར་གིས་ཧོམ་ཅིག་མི་འདི་ག་ཚོད་ཡོད། ཏེ་གཅིག་ཁར་སོངམ་འདི་ཁྱོད་ལུ་ཏེ་ང་བཅས་གོ་དོ་བཟུམ་འབད་བ་ཅིན་ཁྱོད་ཨ་ནི་ང་བཅས་ར་གི་ཕོན་ནང་ལུ་གེམ་པབ་ཇི་འདི་རྩེད་ནི་ཡོད་པ་ཅིན་གརལ་ཕྲེནཌ་གི་ཀོལ་འོང་རུང་ར་ཁྱོད་རི་ཇེཀཊ་རྐྱབ་ཨིན་ཟེར་མས། ཏེ་བདེན་ག། གརལ་ཕྲེནཌ་མ་ཚད་ག་འོང་རུང་རི་ཇེཀཊ། ག་འོང་རུང་ཨིན་ན། འདི་ག་ལས་ད་དེ་འབད་བ་ཅིན་ད་ང་བཅས་ནཱ་ལས་མར་ད་རུང་རྩེདམོ་སོ་སོ་ཅིག་རྩེ་གེ། བཏུབ་ག། རྩེདམོ་སོ་སོ་འདི་ཕོ་ཚོད་དཔག་ནི་ཨིན་ཟེར། པིན་པོའིནཊ། ཨོ་ཁེ། དྲི་བ་དང་པ་འདི། Who has a better sense of fashion? ཨ་ནི་ནང་ང་ཨ་ཙི་ཅིག། དྲི་བ་གཉིས་པ་འདི། Who is a frequent visitor of club? དེ་འདི་གི། ད་རེས་ནངས་པ་མེན་མས་པ་ཏེ། ད་རེས་ནངས་པ་ད་རེས་ནངས་པ་འདི་ག་ཡང་མེད། ད་རེས་ནངས་པ་འདི་སིམ་པལ་ཨིན་མས་ཏེ་ག་ར་སྨོ་ཤིག། ག་ཅི་མས་ལོ། སིམ་པལ། ང་སིང་གལ་ཨིན་མས་ཟེར་གོ་ཡི། ཨ་ལོ། ཏེ་ད་དྲི་བ་གསུམ་པ་འདི། ང་བཅས་ར་སོ་ཤལ་མི་ཌི་ཡ་ནང་ལུ་ག་མངམ་ཨེཀ་ཊིབ་འདུག། ཨེཀ་ཊིབ། འདི་གི། སོ་ཤལ་མི་ཌི་ཡ་ནང་ལུ་ག་ལུ་མངམ་ Who has the greater number of fans following? ག་དེམ་ཅིག་ཡོད། མ་ཤེས། ང་མ་ཤེས། དེ་གོ་ནི་ག་དེམ་ཅིག་མ་གཏོགས་ཤེས་མེད། ཨེ་མོ་ཨེ་མོ་ང་གིས་ཨ་ཙི་མངམ་འདུག། ཨེ་མོ། ཅིག་དེ་ཨ་ནི་མས་ཧེ་མ་ལས་ཡོད་པས་ནི་དེ། མོ། དྲི་བ་ལྔ་པ་འདི། ད་ང་བཅས་ར་ཨ་ནི་འཛོམས་འཛོམས་རུབ་རུབ་སྦེ་ད་ཆང་འདི་ཚུ་ད་གཅིག་ཁར་འབདཝ་ད་ལུ། ཏེ་ད་ཨ་ནི་ཤ་ཚ་འདི་ཚུ་བཏང་འབདཝ་ད་ལུ། འོག་མ་འདི་སྨོ་མི་ཅིག་ཨ་ནི་སྦེ་ད་འདི་གྲལ་ཁར་བློ་ལ་མ་ཚུད་ལས་ཅིག་ཨ་ནི་བར་ན་ལུ་འཛུལ་འབད་མི་འདི་ཨ་ནི་ག་ཨིན་པས། ང་ར་འོང་མེན་ན། མོ་ར་འོང་ག། ཨ་ནི་རེ། ཁྱོད་ར་དེ་ནི། དྲི་བ་དྲུག་པ་འདི། དྲི་བ་དྲུག་པ་འདི། ཏེ་ར་དགའ་རོགས་ཟེར་རུང་ཏེ་དགའ་མཐུན་ཟེར་རུང་ཨ་རོགས་དགའ་རོགས་ག་ཨིནམ་ཟེར། ཨ་ནི། ཝའི་ཆེ་འོང་མེན་འདི། ཁོ་ཨིན་ར་ཁོ། ཡ། ཁོ་ཨིན། སོ་མ་འདི་ག་དེམ་ཅིག་ང་ཅི་རེ། ཅི་རེ་གོ། ཤོབ་ཡ་ནི་ཅི་ཅི་ང་རེ་ཁ་ཟེར། ང་འདི་འདི་ང་རེ། ང་གི་གཉིས་ར་ཨིན་ཏེ། ངོ་མ་འདི་ག་དེམ་ཅིག། ཨ་ཨིན་གཉིས་ར་ཨིན། གསུམ་ཨིན་ལགས་སོ། གསུམ་ཨིན་གསུམ་ཨིན། རྣམ་རྒྱལ་གྱིས། མི་འདི་མི་འདུག། ཨ་རོགས་དགའ་རོགས་སྐོར་ལས་གནམ་མེད་ས་མེད་ཤེས་པ་ཏེ་ཨོ་ནི། ཆེ་ཡང་འདི་ཆེ་ཤོ་རེ་བ་ཁོ་ཨིན། ཡ་དྲི་བ་བདུན་པ་འདི་སྨོ། Who is an attention seeker? Attention seeker. ཨ་ནི་འདི། ཀུ་ལི་སྐུ་ལི། ང་ཨིན་ན་ང་ཨིན་ན་ཨ་ནི་དུས་ནི་ཚུ་འབད་མི་ན་ཅིག་ཏུ། ཨ་ལ། ཁྱོད་ར་ཨིན་ཏེ་མ་པ་མནོ་བསམ་བཏང་བཏང་ད། ག་ཅི་ག་ཅི་རེ་མནོ་བསམ་བཏང་བཏང་ད་ག་དེ་རེ། ཁྱོད་ཁྲེ་ཁྲེ་སྐབས་ར་འབད་འདུག་ནི། ག་ཅི་ག་ཅི་འབད་འདུག། ཁྱོད་མ་པ་ལས་འགྱོ་མི་དེ་མི་ག་ར་འབད་རུང་ག་ཅི་ལོ་ད། Not in a bad way, but attention gain ཡང་འབད་ཚུགས་པས་ཁྱོད་ཀྱིས། ག་ཏེ་ཀྲའུཌ་ནང་འགྱོ་རུང་ཁྱོད་ཀྱིས་ཨེན་ཊར་ཊེན་འབད་ཚུགས་པས། གེ་ཌ་རིང་ཅིག་ཡོད་རུང་ཁྱོད་ཀྱིས་འབད་ཚུགས་པས། So in a good way, of course. ག་ཏེ་ཅིག་ལོ། སོ་ཤལ། ང་སེམས་སོ་ཤལ་འབད་ནི། ད་དྲི་བ་བརྒྱད་པ་འདི། པྲོ་ཇེཀཊ་འདི་ཚུ་ནང་ལུ་ཏི་རུ་མངམ་ག་གིས་ལེན་འོང་། བ། མེ་ཌམ། མེ་ཌམ་མེ་ཌམ། མེ་ཌམ། མེ་ཌམ། དྲི་བ་དགུ་པ་འདི། Who procrastinate the works more? Procrastinate the works more. Come on. ལཱ་ད་འབད་ནི་སླབ་ད་ནངས་པ་འབད་གེ་ནངས་པ་འབད་གེ་ཟེར་བཞག་ནི་པ་ཨ་ནི་ག་ཨིནམ་འབད། ཨ་ནི་ར་འོང་། ཨིན་ཨ་ནི་འདི་སོ་མ་འདི་ར་ཨིན་སྨོ། ཡ། དྲི་བ་10་སྨོ། དྲི་བ་10་ཐམ་འདི། Who is more likely to date a fan? Oh, fan? Yeah. Not dating anybody now. Oh, this guy. I think so. I think so. ཁྱོད་གར་ཕརསཊ་ཁྱོད་ཕེན་ཨིན་མེན་ན། མེན་པ་རོ། ཨེ་མེན། དེ་ག་ཅི་སྨོ། མ་པ་ལས་ཁྱོད་ཅིག་མེན་ད། ག་སྨོ་ག་ལུ་ནི་ད་མ་དེ་ག་སྨོ། ཨ་མེ་ག་སྨོ་བུམོ་ཅིག་དེ། བུམོ་མེན། བུམོ་དེ་མེན། བུམོ་དེ་བུམོ་ར་འོང་དེ་བ། བུམོ་དེ་མེན་དེ་མེན་ར་ཨིན་དེ། སྨོ་ཨ་ནི་ང་བཅས་མི་གདོང་ཁར་འབདཝ་ད་སོ་མ་དེ་ཨི་ནོ་སེནཊ་ཨིན་སྨོ། ག་ཅི་ཨིན་ག་མི་ཤེས་སྨོ། གནམ་མེད་ས་མེད་སི་མཱརཊ་འདུག་མས་རོ་ཁོ། ད་དྲི་བ་11་པ་དེ། གོ་ལ་འདི་ཚུ་གྱོན་ཨ་ནི་འབདཝ་ད་ག་གིས་དུས་ཚོད་མངམ་འགོར། ང་འབད་རྣམ་རྒྱལ་གྱིས་འོང་ནུག་མེན་འདུག། སྤེན་འདི་གིས་འདི་གནམ་མེད་ས་མེད་ཡོད། ཀེ་ཞུ་ཝལ། ང་ག་ཅི་སྨོ་ང་ན་ཚ་ཡོད་ནོ་ཡ། མེན་མེན་བཟོ་བཟོ་མོ་ཟེར་མེན་པ། བཟོ་བཟོ་མོ། བཟོ་བཟོ་མོ་ཟེར་མེན་པ་བཟོ་བཟོ་མོ། ཨིན་ན་ཡ། ང་ཅིག་ཆེ་ཏོག་ཏོ་ཁ་ལོ་ར་མ་བྱུང་། ཡ་ཏོག་ཏོ་ཁ་ལོ་ར་མ་བྱུང་། ག་དེམ་ཅིག་ཁ་ལོ་མ་བྱུང་བ་ཚར་ག་དེམ་ཅིག་འོང་། ད་ཅི་ཁྱོད་ར་མ་བྱུང་ཏེ་ཁ་ལོ། ད་ཅི་ད་རེས་མ་བྱུང་། ད་རེས་མ་བྱུང་། ད་རེས་ལོང་བྱུང་། མེ་ཀབ་འདི་ད་ཅི་ཨ། ཏེ་ཨོ་ཀེ། ང་བཅས་ཀྱི་དྲི་བ་སོ་སོ་དེ། ག་གིས་མངམ་བཟའ་འོང་བཞེས་སྒོ་འདི་ཚུ། བཞེས་སྒོ། ཁོ་ར་ཟ་ད་འདི་ངེའི་མངམ་བཟའ། འདི་ད་ནི་མིན་ནུག། ཏེ་ག་གིས་དྲོ་པ་ཧ་སག་སྟེ་ལོང་། མོ་ཡང་ནི། གནམ་གྱི་ག་དེམ་ཅིག་ཁར་ལོངམ་སྨོ། 6་དེ་ཅིག་ནང་། ཏེ་6་དེ་ཅིག་ཁར་ལོང་ག་ཅི་ར་འབད་འོང་ཏེ། 6་དེ་ཅིག་ནང་ལོང་ང་ར་གི་ཨིན། ང་ར་གི་ནུ་གཅུང་དཔེ་ཆ་ལྟ་འོང་པ་ཕར་དེབ་ཚུ་སྐུལ་ལ། ཨ་ནི་དེ་ནི་པེཀ་ལཱན་ཆ་བཟོ། ཕྱེབ་རེ་ཕི་ཐིན་ཨ་ཙི་རེ་ད་ནི་ཐིན་ཐིན། ང་ར་གི་འོང་། ག་མངམ་ངོ་ཚ་སྟེ་འོང་། ངོ་ཚ་སྟེ་འོང་ཡ། ཁོ་དེ། སོང་ནི་མེན་སྨོ། ངོ་ཤེས་ཚར་ཞིནམ་ལས་ངོ་ཚ་ནི་མེན། ཨིན་ན། ཨ་ནི་ང་བཅས་ར་ཨོན་ལའིན་གེམས་ལང་འོང་ད་སྨོ། ཨོན་ལའིན་གེམས་ནང་ག་གིས་མངམ་དུས་ཚོད་ཕུལ། པབ་ཇི་སྨོ། དྲི་བ་མཇུག་དེ་འདུག་པ། རང་གི་ཨེགསི་ལུ་ག་གིས་ཕི་ལིང་ཡོད་ད་ཏེ། ཆེ་ཆེ་ཡ་ལོ་ཆེ་ཆེ་བུ་ང་ཡ། ཆེ་ང་ཡ། ཨེ་ཆེ་ཡ་ཆེ་ཆེ། ཨ་ནི་ངེ་ཀུ་ལི་ཤི་དུ་སུ་མི་ང་ལུ་བར་བུ་ཤི། ཨ་ནི་ཨེ་བི་དོ། ཨ་ནི། ཏེ་ང་འདི་ཨེགསི་ཊ་ལེ་ཤ་མ་ཏེ་ཇོག་པི་ཝེ། ཨ་ནི་ཨེ་ཤ་གོ་ཡི་དེ་མོ་ཤི། ཏེ་རྣམ་རྒྱལ་ཁྱོད་ར་བཟུམ་ཅིག་འབད་བ་ཅིན་མོ་ཤི། ད་ང་ར་ང་བཅས་གོ་མི་འདི་ལས་ཏེ་ད་ཐག་རིང་ས་གི་གཏམ་འདི་ཕྱེ་བདེན་ཕྱེ་མི་བདེན་ཟེར་སླབ་ཨིན་མོ། ཏེ་ད་ཁྱོད་འདི་ཁྱོད་ར་གློག་བརྙན་བཟོ་སྐྲུན་འབད་མི་གི་སྦྱིན་བདག་ཅིག་དང་གཅིག་ཁར་ཨིན་མས་ཟེར་བའི་གི་ལོ་རྒྱུས་ཅིག་ཡོད་དེ། དེ་ག་དེ་སྦེ་བདེན་ག། ག་ཅི་གི་གློག་བརྙན་ཨིན་ན། ཏེ་ག་ཅི་གི་གློག་བརྙན་ཨིན་ན་འདི་ང་ཨིན་མི་ཤེས། ཏེ་གློག་བརྙན་བཟོ་མི་གི་བཟོ་སྐྲུན་འབད་མི་གི་སྦྱིན་བདག་ཅིག་ཨིན་མས། ཨ་ནི་འབད་བ་ཅིན་འདི་ང་ཨིན་མི་ཤེས་ཏེ། ག་ཅི་ཟེར་ཅིན་ད་དཔེ་སྦེ་for example མོ། ད་ང་གི་མུ་བི་ཨ་ནི་ནང་ཨིན་མས་ལོ་ཅིན་རུ་མརསི་འདི་ཨ་ནི་སྦེ་འགྱོ་ནུག་ཟེར་སླབ་འོང་པ། དེ་འབདཝ་ད་ཏེ་རང་ག་ཅི་མ་འབད་ནི་འདི་གིས་ཏེ་ང་གིས་ག་གིས་ག་ཅི་སླབ་ཨིན་ན་མི་ཤེས་པས། No need to explain. མེན་མོ། ཨ་ནི་འདི་ཨིན་པས། ཏེ་མ་པ་འདི་ང་བཅས་གོ་མི་ཅིག་ད་ཅི་གོང་ལུ་ཞུ་དོ་བཟུམ་མེན་མོ། ད་ཐག་རིང་ས་གི་གཏམ་འདི་ཕྱེ་བདེན་ཕྱེ་མི་བདེན་ཟེར་སླབ་ཨིན། Especially ཨ་ནི་མེན་པར་མུ་བི་ཨིན་ཌསི་ཊི་ནང་ལུ་ཏེ་ཨིས་པེ་ཤ་ལི་ཨ་ནི་ཨེག་ཊེསི་འདི་ཚུ་མུ་བི་ཅིག་རེ་དེ་ལས་གཉིས་སྦེ་ཀོན་ཊི་ནིའུ་སྦེ་བརྩི་བ་ཅིན་ཡང་པྲོ་ཌིའུ་སར་གྱི་གརལ་ཕྲེནཌ་འོང་ཡང་ཌའི་རེཀ་ཊར་གྱི་གརལ་ཕྲེནཌ་འོང་ཨ་ནི་བཟུམ་སྦེ་ཐོན་ཏེ་ར་སྡོདཔ་མས་པ། Which is not true. ཨིན་མས་མོ། Obviously not true. ཏེ་ཨ་ནི་འབདཝ་ད་ལུ་ཨ་ནི་འདི་ནཱ་རྐྱངམ་ཅིག་མེན་མས། ཨིན་ཌི་ཡ་བོ་ལི་ཝུཌ་ཧོ་ལི་ཝུཌ་ག་ཏེ་སྡོད་མི། ཨིན་མས་མོ། དེ་འདི་དེ་སྦེ་མ་ལས་མི་འདི་ཚུ་ཨ་ནི་ད་ཕེན་འདི་ཚུ་གིས་འདི་གནམ་མེད་ས་མེད་མི་སླབ་འོང་། བཊ་མ་དགའ་མི་རེ་རེ་གཉིས་དེ་འདི་ད་ང་བཅས་ར་ནང་དོག་ལས་ར་འགྱོཝ་མས་མེན་ན། ཨིན་ཨིན། མེན་ད་རུ་མརསི་འདི་ག་དེ་སྦེ་ཨིན་རུང་ཏེ་ག་དེམ་ཅིག་ཨ་ནི་འབད་ཡི་ཟེར་ར་ང་གིས་ཨ་ནེམ་ཅིག་སུ་ཅིག་ཤེས་ནི་ང་གིས་མི་ཤེས། ཨ་ནི་འདི་ང་ར་གི་ཊརསཊ་ཡོད་པ་ཏེ་མོ་ཤིག། ང་ར་གི་ཕེ་མི་ལི་ཡོད། ཨ་ནི་འདི་ཚུ་ཡང་གདོང་བལྟ་དགོ་པ་ཏེ་མོ། ང་ར་གི་ད་ལྟོ་ང་རའི་བུམོ་ཅིག་མེན་མོ་ཤིག། ཏེ་ང་གི་སྦོམ་ཤོས་ར་ང་ཨིན། དེ་ནང་དོན་འདི་ལས་ང་གིས་ང་ར་གི་འོག་ལས་སྤུན་ཆ་འདི་ཚུ་ལུ་ཨེག་ཛེམ་པཱལ་སྟོན་དགོ་ཡོད་མེན་ན་ཏེ་མོ། ཏེ་ད་ཨ་ནི་ཟེར་ཨ་ནི་ལཱ་ཁག་འདུག་སླབ་པས། ད་ཨེག་ཊེསི་འབད་ཞིནམ་ལས་བློ་ཡར་ཡར་རང་ཨ་ནི་སྦེ་འབད་དགོ་ཡོད་མོ། ང་ཡང་འབད་འབད་ཨ་ནི་སྦེ་སྡོད་དགོ་ཡོད་པ། ཏེ་ད་ཨ་ནི་འདི་ཊུ་མེན་ཟེར་ཞུ་ནི་སྦེ། ཏེ་མ་པ་ཏེ་ཊུ་མེན་མ་ཡང་དྲག་མས་ཏེ་མོ། མེན་ང་དུས་ཡུན་བུ་ལས་ག་ནི་མེད་ཏེ། ཨིན་ཨིན། ང་བཅས་ར་ཨིན་ལོ་ཅིག་ལུ་སྡོད་པ་ཏེ་མོ། ཨིན་ཨིན། ང་བཅས་སིང་གརསི་ཨིན་ཨིན་ནང་ཁྱིམ་མཚེས་ང་བཅས་ཨིན་ཏེ་ད་རུང་། ང་བཅས་སིང་གརསི་ནང་འདི་ཨ་ནི་བཟུམ་མེད་གནམ་མེད་ས་མེད། བི་ཀོསི་ང་བཅས་འདི་པྲོ་ཌིའུ་སར་ཟེར་གནམ་མེད་ས་མེད་མེད་མོ་ཤིག། ཤོ་འདི་ཚུ་འབད་ར་འགྱོ་ནི་རྐྱངམ་ཅིག་མས། དེ་ལས་མུ་བི་གི་སིང་འབདཝ་ད་ང་བཅས་གནམ་མེད་ས་མེད་པྲོ་ཌིའུ་སར་འདི་ཚུ་གཅིག་ཁར་ཌིལ་ར་འབད་མི་དགོ། ཌའི་རེཀཊ་མིའུ་ཛིཀ་ཌའི་རེཀ་ཊར་གཅིག་ཁར་ཌིལ་འབད། ཨ་ང་ཡང་ཨ་ནི་གོ་ཡི། ཁྱོད་གནམ་མེད་ས་མེད་ཨ་ནི་ང་བཅས་རའི་མིའུ་ཛིཀ་ཌའི་རེཀ་ཊར་ད་ནི་རྡོ་རྗེ་བོ་ཁོ་ཊའི་འབད་འོང་མས་ཟེར། ང་ཡ་ལཱསཊ་ཡར་ལས་ར་ཊའི་འབད་མ་ཐོབ་ཟེར། ཁོ་ཨམ་སྲུ་བཀོ་བཞག་ཅིན་ཁྱོད་ཊའི་འབད་འོང་ཟེར། ཀུན་གྱིས་གནམ་མེད་ས་མེད་དེ་བཞག་ཡི་ད་ང་ཉམས་ཟེར། ཏེ་སོ་མ་འདི་མོ་ད་ལྟོ་ནཱ་ཚུ་ཁུ་སིམ་སིམ་འདི་གོ་མ་པ་འདི། ཏེ་ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཁྱོད་གརལ་ཕྲེནཌ་དགའ་སྨོ། གརལ་ཕྲེནཌ་མེད། ཐང་སླབ་ས་སྨོ། ས་ཐང་འདི། ཐང་འདི་ར་སླབ་ས། ཨིན་ན། དགོ་ཡི་མས་ང་བཅས་སྨོ། ང་བཅས་དགོ་ཡི་པ་དེ་ཅིག། ད་མ་གརལ་ཕྲེནཌ་གིས་ཨོ་ཁོ་ངེའི་མིང་སྟོན་ར་མི་སྟོན་མས་ཟེར་སླབ་འོང་པ། ང་ཨོ་ཨ་ནི་ཟེར། སླབ་ས་ད་ཚུ་ནི། ཡང་ལེ་ཤ་འདི་སྟོན་མ་ཚུགས་དེ་ཅིག་མས། ཨ་ནི་འོང་ཡ། ཨ་ནི་སླབ་པ་ཅིན་ཧེ་མ་སླབ་བཞག་འོང་པ་ཏེ། ཨ་ནི་སྦེ་ལའིཕ་ནང་འདི་སླབ་བཞག་ཨིན་མས། But I think all three of us are single. All four of us. Four, even you, yes. མོ་འདི་མ་པ་ལས་སིང་གཱལ་མས། མོ་འདི་རོགས་ཨིན་ཊེ་རེསཊ་མིན་འདུག། འོ་ནི་འདི་འདི་གནམ་མེད་ས་མེད་འོང་མས་མོ་ལུ་པོརོ་པོ་ཟཱལསི་འདི་ཚུ། But she's more focused on work ད་ལྟོ། དེ་ལས་ང་ཡང་finally focusing on my work and my kid and my family. ཏེ་ཁོ་འདི་focus on PUBG. Still, I'm going strong སྨོ། And you're focused on this. སུ་ཇཱ་བིད་རབ་རྒྱས། ཨ་ནི་བོའི་ཕྲེནཌ་གརལ་ཕྲེནཌ་འདི་མི་དགོ་མེན་ན། Just distraction ཨིན་མས། སྡུག་བསྔལ། ནི། Better one night stand, no? སྡུག་བསྔལ་ཏེ། Yeah, maybe man. Friends with benefit. Yeah. Or friends with benefit. Benefit, yeah. Yeah, I think that's more appropriate. ཨ་ནི་ཡི་གེ་མོ་ད་ག་ཅི་ཏེ། ཏེ་མ་པ་ཡ་ད་ལྟོ་ང་བཅས་ཨ་ནི་བཤད་ཐོ་བཏང་འབདཝ་ད་ནོ། So what's your say on this སྨོ? ཨ་ནི་གི་སྐོར་ལས་ད་ friends with benefit, what do you think? The friends with benefits ཟེརཝ་ད་ལུ་སེགསི་རྐྱངམ་ཅིག་ཨིན་མས། ཨིན་ནི་འདི་བཊ་ཡོདཔ་ཅིག་ཁ་ལས་ང་བཅས་བུམོ་གི་འདི་ཨ་ནི་འདུག་པ། Emotionally we are weak ཨིན་མས་པ། དེ་ལས་ཨེ་ཊེཆ་མེནཊ་འགྱོཝ་མས་སྨོ། དེ་ལས་ཨེགསི་པེཀཊ་འབདཝ་མས་སྨོ། Okay. ཕར་གྱི་མི་འདི་ཆེ་དགོ་ནུག། ཨ་ནི་བཟུམ་ཅིག་འགྱོཝ་མས། དེ་ལས་it turns into a relationship. Relationship. So better stay away from that also. Okay. Yeah. ཏེ་རྣམ་རྒྱལ་གྱིས། ང་གིས་འདི་མི་འདི་ཨིན་ཙང་། Friends with benefit སྦེ་སྡོད་པ་ཅིན་འདི་རི་ལེ་ཤཱན་ནང་ར་སྡོད་སྨོ། ལེགས་ཤོམ་ཅིག་སྦེ་སྡོད། ཏེ་friends of benefit འདི་ང་གི་ལིསཊ་ནང་ར་མེད་ཨིན་ཙང་ཏེ། ང་གི་མི་འདི། ང་གི་སྡོད་པ་ཅིན་ཨོ་སྡོད་པ་ཅིན་འདི་རི་ལེ་ཤཱན་ནང་ར་སྡོད་དེ་སྨོ། ཨོ། རི་ལེ་ཤཱན། སོ་ཨ་ནི་ཊརན་འདི་ལཱསཊ་ནང་འདི་རི་ལེ་ཤཱན་ནང་ར་འགྱོཝ་མས་པ་ཏེ། ཨིན་མས་སྨོ། མ་པ་ཇུ་ཇུ། ཨ་ནི་ལས་ཨ་ཙི་ཙི་ཕར་གྱི་འདི་གི་ཨ་ཊེན་ཤཱན་མ་བྱིན་མ་པ་ཨ་ནི་འགྱོ་ཐངས་ཀྱི་ལམ་ཅིག་སྦེ་ཟེར་སྨོ། ཨ་ནི་སོ་སོ་ཨིན་མས་པ་ཏེ་ཇུ་ལུ་མར་ལྷོད་སི་ས་གོ་འདི་ཅིག་ར་ཨིན་མས། སླབ་ཐངས་ཙམ་ཅིག་ཨིན་མས། ཏེ་རྣམ་རྒྱལ་འདི་ཨ་ནི་རི་ལེ་ཤཱན་ཤིབ་ནང་ཨ་ནི་འབད་མི་ཨིན་མས་པ་ཏེ་སྨོ། སོ་ལི། ང་ཡང་གནམ་མེད་ས་མེད་ཕར་དང་ཚུར་གནམ་མེད་ས་མེད་སྤྲོ་མེད། རི་ལེ་ཤཱན་ཤིབ་ནང་ལུ། འབད་མི་འདི་གིས་ཨ་ནི་རོགས་བཏུབ་པས་ནོ། You're open. ང་འདི I'm very casual. ཡ། ང་ཡང་གནམ་མེད་ས་མེད་ཀེ་ཞུ་ཨལ། Yeah, very casual. སོ་མ་འདི་འདི། ཅིག་འདི because I've been through very bad relationships in the past. ཨ་ནི་གིས་མས་པ། ཨ་ནི་སླབ་ད་ལུ། ཀོ་ལེཇ་ལས་ཡང་གནམ་མེད་ས་མེད་བེཌ་ཅིག་ཚུད་སོ་ཡི་སྨོ། དེ་ལས་ཀོ་ལེཇ་ནང་ལས་ཧས་བེནཌ་ཅིག་སྨོ། ཨེགསི་ཧས་བེནཌ། ཨ་ནི་ཅིག་ཁར་ལེགས་ཤོམ་སྦེ་སྡོད་སྡོདཔ་ན་ར་ཌི་བོརསི་ཡར་སོ་ཡི། ད་ད་ལྟོ་གསརཔ་ཅིག་ཕྱད་ཡི། ད་གསརཔ་ཅིག་འོང་དོ་འོང་མེན་ན་མ་ཤེས། ད་ལྟོ་འདི་མེད། ད་ལྟོ་འདི། ད་ལྟོ་ཨ་ཙི་ཙི་བཞག་དགོ་པས་ཁོ་ར་ཨིན་མས། སོ་འཇམ་པིན་མེན། ཏེ་ད་ལྟོ་ཁྱོད་རའི་སླབ་དེ་སྨོ། རི་ལེ་ཤཱན་ཤིབ་སྔོན་མ་ཕྱད་མི་འདི་ཚུ་ག་ར་ཏེ་ད་ཨ་ནི་སྦེ་བེཌ་འདུག་ཟེར་མི་འབདཝ་ད་ག་གིས་འཛོལཝ་སྨོ། ཁྱོད་ར་གིས་འཛོལཝ་ཨིན་ན་ཡང་ཁོང་གིས་ར་འཛོལ་འཛོལཝ་ཨིན་ན། At one point of time ང་གིས I questioned myself. Maybe it's my fault ཟེར་མནོ་ཡི་པ། དེ་འབདཝ་ད་མེན་མེན་ངེའི་ཕོལཊ། ཁྱོད་མེན་མས། མེན་མེན་མེན་མེན། Because when I'm in a relationship, I give 100%. Maybe 200%. དེ་ལས་ཡུདཔ་ཅིག་ཁ་ལས་ཕར་གྱི་འདི་གིས་མི་བྱིན་མས་པ་ཏེ་ཨམ་ཅིག་ང་བཅས་ཀྱིས་བྱིན་བྱིནམ་བཟུམ་ཅིག། དེ་ལས་ཨ་ནཱ་རང་སེམས་ཤིཝ་མས་པ་ཏེ་སྨོ་ཤིག། དེ་འབད་བ་ཅིན་ད་ལྟོ་ས་ཅིག་སྨོ་ང་བཅས་ར་ཨ་ནི་སྦེ་ཏེ་བཤད་ཐོ་བཏང་མི་ཞོར་ཁར་སྦེ་ཏེ་ད་བློ་སྤྲོ་བ་ཆེ་ཏོག་ཏོ་ཏེ་ང་བཅས་ཨ་ནི་སྦེ་དགོད་བྲ་ཆེ་ཟེར་མནོ་སྦེ་སྦེ་ཨ་ནི་སྦེ་ཞུ་ཞུཝ་ཨིན་མས་པ། ད་ཨིན་ཅི་གི་སྨོ་ང་བཅས་གནམ་མེད་ས་མེད་ཅིག་ཨ་ནི་ག་ནི་མེད་འདི་ནང་ལུ། དེ་འབདཝ་ལས་བརྟེན་ཏེ་སྦེ་ད་ས་ཅིག་ང་བཅས་ར་ངལ་ཅིག་ཐོབ་གི་སྨོ་ལགས། གནམ་མེད་ས་མེད་བློ་མོ་རེ་ལས་ཏེ་བློ་ནང་སུ་འགྱོ་དེ་ས། དེ་འབདཝ་ལས་བརྟེན་ཏེ་སྦེ་ང་བཅས་ག་ར་ཨིན་ན་ངལ་ཐོབ་གི་སྨོ་ལགས། ང་འདི་དགོ་པས། ནམ་རྒྱུན་ནི་མེན་ངལ་ཐོབ་གི་སྨོ་མནོ་སྦེ། ང་འདི་ངལ་ཐོབ་གི་སྨོ། ངལ་ཐོབ་གི་སྨོ། ད་ཅི་ངལ་ཅིག་ཐོབ་གི་སྨོ། ཏེ་ཨམ་ཅིག་བར་ན་ང་བཅས་ར་གསོལ་ཇ་ཅིག་འཐུང་གེ། ཏེ་ག་ར་ལུ་དེམ་ཅིག་བར་ན་ལུ། Fine, fine, fine. ཧ་ལོ་ནུ་གཅུང་། ཕའིན་ཟེར་མི་འདི་ག་ཏེ་ཨིན་ན་ཁྱོད་ཀྱིས་མི་ཤེས་ག། ཡ་ཕོ་རྒནམ། ད་རིས་ཁྱོད་ག་ཅི་འབད་སྨོ། མ་འདྲཝ་ཅིག་ར་འབད་དེས། ང་བལྟ་བ་ཅིན་ཁྱོད་ཆོས་དཔ་བཟུམ་ཅིག་འདུག་ཁྱོད། ཝའེ། ཨ་ནི་ནུ་གཅུང་འདི་ངེའི་ནུ་གཅུང་མགོན་པོ་རྡོ་རྗེ་འདྲ་ཡ་ས། ཁ་སླབ་ཐངས་དང་འབད་བཞག་བྱ་བཞག་དང་ག་ར་ཅོག་ར་འཐདཔ་འབད་ཡ། ཁྱོད་ཀྱི་ནུ་གཅུང་མགོན་པོ་རྡོ་རྗེ་ཨིན་ཟེར། ང་ནཱ་ཁྱོད་སྒུག་སྡོད་པས་ཟེར། འོངམ་ཉེས་པས་མ་ཚུགས་པར་ཨ་ནཱ། ཉོབ་ཚོད་དུམ་གྲ་རྐྱབ་དཔ་མས། ཝའེ་ཁྱོད་ཐད་རི་བ་རི་ངེའི་ནུ་གཅུང་མགོན་པོ་རྡོ་རྗེ་ཨིན་ཟེར་ཡ། ཨ་ནཱ་ཝའེ། ཝའེ་ཨིན་མས་ཏེ། ཏེ་ཕའིན་ཟེར་མི་འདི་ཚོང་ཁང་ཅིག་ཨིན་ན། ང་ཏེ་འཚོལ་ནི་ཅིག་འདྲས་མནོ་ག་ཏེ་འཚོལ་ཐོན་སོ་ཏེ། ཕའིན་ཟེརཝ་མེན་མས། ད་ཕའིན་ཟེརཝ་མས། ཨ་ནི་ད་ཕའིན་ཟེར་མི་ཚོང་ཁང་ནང་ལས་ཅ་ལ་འདི་ཚུ་སྤུས་ཚད་འདུག་ས་གི་གོང་ཚད་ག་ནི་ཁེ་ཁྱོད་ར་ཚར་བལྟ་ན། བལྟ་གེ་ཏེ། ཤོག་ཤོག། ཨེསི་པི་ཨེན་ཊར་པ་རའིཛ་གི་འོག་ལུ་ཡོད་པའི་གི་ད་ཕའིན་དང་ཕོ་ཀཱས་ཀྱི་ཚོང་ཁང་ནང་ལས་དུས་ཀྱི་འགྱུར་བ་དང་འཁྲིལ་ཏེ་སྦེ་གནམ་བྱཱར་དང་དགུན་གྱོན་ནི་གི་གྱོན་ཆས་ཀྱི་རིགས་འདི་ཚུ་སྤུས་ཚད་ལེགས་ཤོམ་ཡོད་པའི་གི་ཁར་ལུ་གོང་ཚད་ཁེ་ཏོག་ཏོ་སྦེ་བཙོང་དོ་ཡོདཔ་ལས་བཞེས་ནི་གི་དང་འདོད་ཡོད་མི་འདི་ཚུ་གིས་ཨེསི་པི་ཨེན་ཊར་པ་རའིཛ་དང་གཅིག་ཁར་ལུ་འབྲེལ་བ་མཛད་གནང་ཟེར་ཞུ་ནི་ལགས། ལེགས་སྦེ་ལེགས་སྦེ་ལེགས་སྦེ་ལེགས་སྦེ། ཨ་ཙི་སྒུག་གནང་ལགས། ཨ་ཙི་སྒུག་གནང་ལགས། ལེགས་སྦེ་ལེགས་སྦེ། ཝ་སྐུ་བཟང་པོ་སྦྱིན་བདག། སྣུམ་འཁོར་འདི་ཨ་ནི་སྦེ་ར་བཀག་མི་དགོ་པས་ཏེ། རོགས་ཁོང་ར་དཀའ་སི་ས་གོ་ནང་ལྷོདཔ་ད་ཁོང་ར་གིས་ཀྲིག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 ་སྦེ་སྡོད་འོང་མས་ཏེ་ལགས། ད་རིས་ཁྱོད་རའི་མི་སེར་སྦེ་སྦྱིན་བདག་ཁྲོམ་སྡེ་འཕྲུལ་འཁོར་བ་ས་ནང་ལུ་ག་དེམ་ཅིག་སྦེ་བྱོན་ཡི་ལགས། ད་རེས་ཚར་གཅིག་ཐབས་ཤེས་གནས་སྐབས་གསརཔ་ཅིག་སྟོན་ད་དགོ་འདྲས་མནོ་ཡི་ཟེར་ཁོ་རེ། རང་གི་སྣུམ་འཁོར་འདི་ད་གི་ཐག་བཅུག་འབད་ར་མི་ཚུགས་པས་ཟེར་ཁོ་རེ། དུས་ཚོད་གུ་རྩ་ལས་ར་མི་ལྷོད་པས་ཏེ། ལེགས་སྦེ་ལེགས་སྦེ་ནཱ་བཞུགས་མ་ད་ལགས། འདི་ངོས་འཛིན་ཅན་གྱི་མདོས་ཆེན་ཨིན་ལགས། འདི་ནང་ཕམ་རྒས་ཤོས་དང་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཨ་ལུ་འབག་ནི་ཡོད་མི་བླམ་ཆོསཔ་དང་དབང་པོ་སྐྱོན་ཅན་འདི་ཚུ་བཞུགས་ས་གོ་ཨིན་ལགས། ལེགས་སྦེ་བཞུགས་དགོ་པ་ཅིན་རྒྱབ་ཁར་བྱོན་ཏེ་བཀའ་དྲིན་བསྐྱང་གནང་ལགས། ཁོ་རེ། ཉམས་ཚིག་ཀ་ཀ་ཅིག་འདི་ཨིན་མས་སྨ་རེ། ཡ་སྦྱིན་བདག་འདི་གུ་མ་ཤེས། འདི་སྤོ་བཀོ་ད་པ་ཅིན་མེདཔ་བཏང་ད་ཏེ་ལགས། པའུ་ཉེམ། སྦྱིན་བདག་འདི་གདོང་མ་ཨམ་ཅོག་ནང་བཀོ་མ་ད། ང་བཅས་ར་གཞུང་ཞབས་ཀྱི་ཁ་ཐུག་ལས་ཧིང་སངས་ས་དང་དགའ་ཏོག་ཏོ་ཨ་ནི་བཟུམ་སྦེ་གནང་བཞགཔ་ད་བདག་འཛིན་ང་བཅས་མི་སེར་གྱིས་སྦེ་ལག་ལེན་ནི་ང་བཅས་མི་སེར་འཐབ་པ་ཅིན་ཡུན་རིངམོ་སྦེ་ལག་ལེན་འཐབ་བཏུབ་པས་ཏེ་ལགས། ཨའོ་ཨིན་མས་མས་སྨོ། ཡ་དོན་ཏེ། ཝའེ་ཏེ་ཏི་རུ་ག་ལུ་སྤྲོདཔ། ཨ་སྦྱིན་བདག་ད་རེས་ནངས་པ་ཏི་རུ་སྦེ་སྤྲོདཔ་མེན་ཟེར་ལགས། སི་མཱཊ་ཀཱཌ་ལག་ལེན་འཐབ་དགོ་ཟེར་ལགས། སི་མཱཊ་ཀཱཌ་ཡ། ཨོ། སི་མཱཊ་ཀཱཌ་ཟེར་ག་ཅི་སྨོ་ཁོ་རེ། སི་མཱཊ་ཀཱཌ་ཟེར་མི་འདི་ཏེ་ཨ་ནཱ་ཏེ། ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་གིས་འགྲུལ་པ་ཡོངས་ལུ་སི་མཱཊ་ཀཱཌ་ཟེར་བའི་ཞབས་ཏོག་གསརཔ་ཅིག་འགོ་བཙུགས་ནི་ཨིན། སི་མཱཊ་ཀཱཌ་དབྱེ་ཁག་བཞི་སྦེ་བཟོ་སྟེ་ཡོད་མི་ཚུ་ཡང་ཡངས་ཆག་ཤོག་བྱང་ཟེར་སློབ་ཕྲུག་ཚུ་གི་དོན་ལུ་དང་རྒན་ཤོས་ཤོག་བྱང་ཟེར་མི་རྒན་ཤོས་ཚུ་གི་དོན་ལུ། དེ་ལས་དབང་པོ་སྐྱོན་ཅན་ཤོག་བྱང་ཟེར་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་དང་སྤྱིར་བཏང་ཤོག་བྱང་ཟེར་ང་བཅས་ར་སྤྱིར་བཏང་འགྲུལ་པ་ཡོངས་ཀྱི་དོན་ལུ་ཨིནམ་ལས་རང་གི་འོས་འབབ་དང་འཁྲིལ་ཏེ་ཐོབ་ཚུགས། སི་མཱཊ་ཀཱཌ་འདི་ལག་ལེན་འཐབ་ནིའི་དོན་ལུ་དང་པ་ར་ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་ནང་བྱོན་ཏེ་སི་མཱཊ་ཀཱཌ་འདི་ཉོ་དགོ། དེ་ལས་ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་དང་ཡང་ཅིན་ཡིག་ཚང་གིས་ངོས་འཛིན་འབད་དེ་ཡོད་པའི་ངོ་ཚབ་ཚོང་ཁང་ནང་ལུ་བྱོན་ཏེ་ཊོབ་ཨཔ་ཟེར་སི་མཱཊ་ཀཱཌ་ནང་ལུ་དངུལ་བཙུགས་དགོ། དེ་ལས་འགྲོ་འགྲུལ་འབད་བའི་སྐབས་ལུ་འགྲུལ་འཁོར་ནང་འཛུལ་ད་དང་ལོག་ཕྱི་ཁར་ཐོནམ་ད་སི་མཱཊ་ཀཱཌ་འདི་ལག་ལེན་འཐབ་དགོ། འགྲུལ་འཁོར་ནང་འཛུལ་ད་ལག་ལེན་འཐབ་དགོ་མི་འདི་ཡང་རང་འགྲུལ་འཁོར་ནང་འཛུལ་ཡི་ཟེར་བའི་བརྡ་སྟོན་ནི་དང་ཕྱི་ཁར་ཐོནམ་ད་ལག་ལེན་འཐབ་དགོ་མི་འདི་རང་འཛུལ་སའི་ས་གོ་ལས་ཐོན་སའི་ས་གོ་ཚུན་ཚོད་རྐྱངམ་གཅིག་གི་གླ་ཆ་སྤྲོད་ནི་དང་རང་གི་སི་མཱཊ་ཀཱཌ་ནང་ལུ་དངུལ་ལྷག་ལུས་ཚུ་ག་དེམ་ཅིག་ལུས་ཏེ་ཡོད་ག་ཧ་གོ་ཚུགས་ནིའི་དོན་ལུ་ཨིན། སི་མཱཊ་ཀཱཌ་འདི་ཉོ་བའི་སྐབས་ལུ་སློབ་ཕྲུག་ཚུ་གི་དོན་ལུ་བརྒྱ་ཆ་ལས་30་དང་མི་རྒན་ཤོས་ཚུ་ལུ་10། དབང་པོ་སྐྱོན་ཅན་ཚུ་ལུ་བརྒྱ་ཆ་ལས་20་གླ་ཆ་མར་ཕབ་སྦེ་ཕུལ་དོ་ཡོདཔ་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། Hello everyone, I'm Jiten Ledri and I'm the sales manager of Bhutan Building Solutions. Today, I'm going to show you all the various products BBSS deals with within Bhutan. The first one is different grouts. Grouts are available in different shades and these are MYK Armends from India. So next we have waterproofing materials which are used for different purposes in different parts of your building. For example, in kitchen, toilet, bathrooms, swimming pools, and balconies. It also helps in prevention in water seepage on the floor and on the walls, which will help to prevent ruining of structural integrity of your building. And we also provide different insulation materials such as sound insulation, thermal insulation, and pipe insulation, which are available in different sizes. Bhutan Building Solutions also provide solution for organic waste. So we provide our customer with food waste disposal. It is environmental friendly and very hygienic, and you don't have to deal with any more organic waste management. We also have ACs, Daikin AC and Panasonic AC. Regarding the installation and maintenance of AC, we provide all the facilities and is available in our office. Thank you. པ་པ་པ་ད་ཤི་ད་ནངས་པ་མི་གནས་སྐབས་ཚ་མེད་ས་དང་འཇིགས་སྐུལ་ཚ་མེད་ས་ག་དེ་སྦེ་ཐོནམ་སྨོ། ངེའི་ཁྱིམ་ནང་ལུ་ཨེ་སི་ཡོདཔ་ཤེས་ཞིནམ་ལས་ར་སྐུ་བཟང་པོ་ཨཔ་དབང་གྲགས་ཟེར། ད་རུང་ངེའི་ཁྱིམ་ས་འདི་ཚུ་ངེའི་ཁྱིམ་ནང་ལུ་གནསཔ་ཉག་གེ་ཟེར་མཐོང་ཡི་ཏེ། ཨཔ་དབང་གྲགས་ཟེར་བའི་གི་མིང་ཅིག་ཨིན་སྨོ། ཡང་ཆ་འདུག། ཏེ་ང་བཅས་ར་རབ་རྒྱས་དང་གཅིག་ཁར་ལུ་སུ་ཇཱ་གཞས་པ་བྱོན་ཤོག་ཟེར་བའི་གི་ལས་རིམ་འདི་ནང་ལུ་བྱོན་པ་ལེགས་སོ། ཏེ་ང་བཅས་ཀྱི་ལས་རིམ་རྒྱབ་སྐྱོར་གནང་མི་ཚུ་གི་སྐོར་ལས་ད་རུང་ཚར་ཞུ་བ་ཅིན་ང་བཅས་ཀྱི་ལས་རིམ་རྒྱབ་སྐྱོར་ངོ་མ་སྦེ་གནང་མི་འདི་ཏེ་སེང་གེ་ཚོང་ལས་སྡེ་ཚན། དེ་བཟུམ་སྦེ་Bhutan Building Solutions, SB Enterprise། དེ་ལས་དེ་བཟུམ་སྦེ་རྒྱབ་སྐྱོར་མཛད་མི་གཞན་ཡང་ང་བཅས་ར་Education Pro, Digital Arts and Printing Solutions, Bhutan Power Corporation, Bhutan National Bank། དེ་ལས་Bhutan Mountain Herbs གི་ཁ་ཐུག་ལས་རྒྱབ་སྐྱོར་མཛད་དེ་གི་སྦེ་ཡོད་ཟེར་ཞུ་ནི་ཨིན། དེ་དང་གཅིག་ཁར་ལུ་ང་བཅས་ར་ད་རེས་འཁྲབ་སྟོན་གྱི་རྒྱབ་སྐྱོར་འདི་སེ་ཁོ་ཟ་ཁང་གི་ཁ་ཐུག་ལས་སྦེ་གནང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ད་རུང་ཚར་གཅིག་ང་རའི་མགྱོནམ་གསུམ་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན། ད་དེ་དང་གཅིག་ཁར་ལུ་དྲི་བ་ཅིག་རྣམ་རྒྱལ་ལུ་སྨོ། ཏེ་དུས་ཅི་གནམ་ལོ་2021གི་ང་བཅས་ར་གློག་བརྙན་དུས་སྟོན་གྱི་སྐབས་སུ་ལུ་སྨོ་ལགས། ད་ཐེངས་19པ་ནང་ཨིན་སྨོ་ལགས། ཏེ་མོ་དྲག་ཤོས་གསརཔ་གི་ནང་ལུ་གདམ་འཐུ་ཡང་ཁྱོད་ཡར་སོང་ནུག། དེ་ནང་ལུ་ཁྱོད་རའི་ཁ་ཐུག་ལས་ཚོར་སྣང་ཚུ་ག་དེ་སྦེ་ར་བྱུང་ཡི་ག་ཅིག། མ་པ་ཨ་ནི་རང་གི་ཨ་ནི་དཀའཝ་སྤྱད་པའི་གི་འབྲས་བུ་ཨ་ནི་ད་སྨོ་ཨ་ནི་བཟུམ་འབྲས་བུ་ཐོན་འོངམ་ད་དེ་དགའ་ཟེར་མི་འདི་སེམས་ནི་དགའ་ནི་སེམས་ནི་དགའ་ཡི་ལགས། ཏེ་མ་པ་ཏེ་ང་ར་གི་ཕརསཊ་ཕི་ལིམ་འབད་འབད་འབད་ཏེ་གྲུབ་འབྲས་ལེགས་ཤོམ་མི་ཐོན། པབ་ལིཀ་གི་སཔོརཊ་ཅིག། ཏེ་སེ་ལ་རི་འདི་ཐོབ་མ་ཚུགས་ལགས། དེ་རེ་དེ་སྦེ་ར་ཐོབ་པ་དགོ་མི་སྨོ། ཏེ་ག་ཅི་ཅིན་པབ་ལིཀ་ག་ར་གི་སཔོརཊ་ཅིག། ཏེ་ཨ་ནི་མུ་བི་ངེའི་ཕརསཊ་མུ་བི་ནང་ར་ཏེ་ཨ་ནི་འབད་ནི་དེ་གིས་ཨ་ནི་ཅིག་གིས་ར་ང་བཏུབ། ཏེ་ད་ལྟོ་ ང་ར་གི་མུ་བི་ལའིན་ནང་ད་ལྟོ་ཨ་ནི་སྦེ་ཀོན་ཊི་ནིའུ་སྦེ་འགྱོ་མི་འདི་ཡང་ག་ར་ཁོང་གི་བཀའ་དྲིན་ཨིན། དེ་ནང་འདི་ནི་ལས་ང་ར་གི་ད་ཕརསཊ་མུ་བི་རྩེད་མི་ཨ་ནི་ཏེ་སྦྱིན་བདག་རྡོ་རྗེ་དབང་ཕྱུག་སར་ཌའི་རེག་ཊར་ཇེ་རི་སར་ཀུན་བཟང་ཏི་ལིབ་སར་པི་ཨེམ་སར་ང་ར་གི་ཕམ་སྤུན་ཆ་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཁོང་གི་སཔོར་ཊི་མེད་པ་ཅིན་ང་ཨམ་ཅིག་ནང་ཡང་མ་ལྷོདཔ་འོང་སྨོ། མ་པ་ད་ཁྱོད་ར་གིས་ད་ལྟོ་སླབ་དོ་བཟུམ་སྦེ་སྨོ། གཙོ་བོ་གཙོ་བོ་འདི་ར་འདི་ནང་ལུ་གོ་སྐབས་ཅིག་ལེན་ཏེ་གིས་སྦེ་བཅའ་མར་གཏོགས་ནི་འདི་ད་ཏེ་རང་གི་ལྕོགས་གྲུབ་འདི་སྟོན་ཚུགས་པའི་གི་ས་གོ་ཅིག་ནང་ལུ་རང་གིས་བསྐྱལ་ཚུགས་པ་ཅིག་འདི་བཏུབ་པས་སྨོ། ད་གསོལ་རས་ཐོབ་ནི་ཐད་ཁར་འདི་ཏེ་སྟབས་ལེགས་ཏེ་འོང་གི་སྦེ་ཉིནམ་གཅིག་གི་ད་གཉིས་ཀྱི་དབང་ཐང་ལུ་ད་གོ་ཡང་འགྱོཝ་མས། ད་དེ་སྦེ་འབདཝ་ད་ལུ་ད་པདྨ་བདེ་སྐྱིད་ལུ་ཡང་དྲི་བ་ཅིག། ད་ཁྱོད་ར་གི་ཐད་ཁར་སོངམ་ད་འདི་ད་ཚུན་ཚོད་བར་ན་ལུ་ཞབས་ཁྲ་མ་ཧེ་ཟེར་ཅིག་ཐོན་ཡི་སྨོ། ཏེ་ད་ཨམ་ཅིག་ནང་ལས་ཏེ་ཁྱོད་ཀྱིས་གསོལ་རས་ཅིག་ཐོབ་ཅི་ག། ཨེ་ཐོབ་ཅི། 2010 ནང་ལུ། 2010། པླེ་བེཀ་སིང་གར། ལོ་10་དེ་ཅིག་གི་ཧེ་མ་མེད་དོ་སྨོ། After that འདི་མ་ཐོབ། ག་ཅི་ཨིན་ན། ཏེ་ཀོམ་པི་ཊི་ཤཱན་ཨིན་ན། Not exactly, but འདི་མ་སླབ་གེ་མེན་ན། སླབ་པ་ལགས། ཨིན་ན། ཏེ་འབད་བ་ཅིན་ད་འདི་དེ་ཅིག་ཁར་ལུ་ད་གསོལ་རས་ཁག་ཆེ་བོ་སྦེ་ཏེ་ད་ཁྱོད་ར་གིས་འབད་དགོཔ་ཚུ་ག་ར་འབད་ཚར་ཡི་སྨོ། ད་ཁྱོད་ར་མིང་གཏམ་སྟོན་དགོ་འདི་ར་འབད་ཞུ་རུང་མིང་གཏམ་འདི་ད་འབྲུག་རྒྱལ་ཁབ་ནང་ག་ར་གིས་ད་པདྨ་བདེ་སྐྱིད་ཟེར་ག་ལས་ངོ་མ་ཤེས་མི་སྨོ། ཁྱོད་ར་ག་ཅི་ར་འབད་རུང་གནམ་མེད་ས་མེད་ཡོངས་གྲགས་ཏེ་ཁྱོད་ར་གིས་ལཱ་ཆུང་ཀུ་ཅིག་ལས་ར་མ་འབད་རུང་ད་འདི་ནང་ལུ་ད་མིའུ་ཛིཀ་བི་ཌིའོ་སྨོ་ང་བཅས་ར། ད་ཨ་ནི་ཚུ་བཟོ་སྟེ་ར་འབད་རུང་ད་རྒྱབ་སྐྱོར་འབད་མི་ཚུ་གིས་ངོས་ལེན་ག་དེ་སྦེ་ཨིན་ན་ང་བཅས་ར་གིས་ཤེས་ཚུགས་པས་སྨོ་ཤིག། ད་ག་ར་གིས་རོགས་གནམ་མེད་ས་མེད་ངོས་ལེན་འདུག། ཨ་ནི་སྦེ་འབདཝ་ད་ལུ་ད་ཁྱོད་ར་ཁ་ཐུག་ལས་འབད་བ་ཅིན་ད་རྒྱབ་སྐྱོར་ཚུ་འབད་ཨ་ནི་སྦེ་ད་ཨམ་ཅིག་ཐོན་འབདཝ་ད་ལུ་ག་དེ་མནོཝ་མས་ད། First of all, I want to thank my king and queen for ང་བཅས་ཨ་ནི་ཞབས་ཁྲ་འཐེན་ནི་སི་ཊཱཊ་འབད་ཞིནམ་ལས་ཀིང་གི་བརཐ་ཌེ་འདི་ཚུ་སེ་ལེ་བྲེ་ཤཱན་ཕྱི་ཁ་ལས་ཕར་འབད་ནི་ཡོད་སྨོ། Because ང་བཅས་འབྲུགཔ་འདི་ཚུ་ཕར་ཡོད་ནི་འདི་གིས་ཁོང་གིས་ང་བཅས་ལུ་སཔོར་ཊི་ཡོད། སོ་ཨ་ནི་འབདཝ་ད་ང་བཅས་ we got a chance to go to New York City, དེ་ལས་Australia, དེ་ལས་Delhi, ཨ་ནཱ་ལས་ཕར་འགྱོ་ནི་ཐོབ་ཅི། Otherwise, I don't think I could have done that on my, ང་ར་གི་པར་སོ་ནཱལ་འབད་བ་ཅིན་འགྱོ་ཡང་མ་ཚུགས་འོང་། ཏེ་འགྱོ་བའི་དོན་དག་ཅིག་མིན་འདུག། So ཨ་ནི་སྦེ་འགྱོ་ནི་ཐོབ་པས། I want to thank my king and queen for that, and of course my fans for ག་ཅི་པོསཊ་ཅིག་འབད་རུང་ག་ཅི་མིའུ་ཛིཀ་ཅིག་གསརཔ་འཐོན་ཏེ་འབད་རུང་མིའུ་ཛིཀ་བི་ཌིའོ་འབད་རུང་ཁོང་གིས་ཤེར་འབད་ཨ་ནི་སྦེ་ད་ལྟོ་ཚུན་ཚོད་འབད་དེ་ར་ཡོད། So ཁོང་ལུ་ཡང་ཐེངཀ་ཡུ། ཏེ་ད་རུང་རྒྱབ་སྐྱོར་འབད་གནང་ཟེར་ཨ་ནི་བཟུམ་ཅིག། ཏེ་ད་ལྟོ་ཚུན་ཚོད་ཁྱོད་ར་འབད་མི་གི་ལཱ་འདི་ཚུ་ལུ་རོགས་རྒྱབ་སྐྱོར་རེ་ཐོབ་ཅི་ནུག་སྨོ་ཤིག། ངོས་ལེན་ནི་འབད་ནུག། ད་ཨ་ནཱ་ལས་ཕར་ད་ཚུ་ཕིའུ་ཅར་གོལསི་སྨོ་ཤིག། མ་འོངས་པ་གི་འཆར་གཞི་ཚུ་ག་དེ་སྦེ་ར་ཡོད། ད་ཨ་ནཱ་ལས་ཕར་ཚུ་འདི་ now I want to, since I'm a public figure now, and people look up to me, I get messages སྨོ། དེ་ལས་ཨ་ནི་འབདཝ་ད་ལུ་ང་བཅས་སེམས་དགའ་ཡི། འདི་ཚུ་ཨེམ་ཅིག་ང་ངོ་ཤེས། ཨེམ་ཅིག་ང་ལུ་མེ་སེཇ་འོང་། ཨེམ་ཅིག they are very eager to chat with me or have something to do, no? ཨ་ནི་སྦེ་པར་ཅིག་བཏབ་སྟེ་འབད་རུང་ཨ་ནི་བཟུམ་ཡོདཔ་ད་ལུ་ང་བཅས་སེམས་དགའ་ཡི། So now me and my team, Jangchu and Minzung, we're more on the ཨ་ནི charity shows, and we want to help the, like, example འབད་བ་ཅིན་རི་ནིའུ་གི་ we have few victims འདུག་པ་ནཱ་ལུ། ཨམ་སྲུ་འདི་ཚུ་ཨ་ལུ་འདི་ཚུ་ཨ་ནི་ཚུ་ལུ་ཡང་ང་བཅས་ཀྱིས་ཏེ་ཏེ་ཨ་ནི་སྦེ་དེ་སྦེ་ར་ཆེ་སྦེ just to interact with them. དེ་ལས་ཨ་ནི་བཟུམ་འབད་དོ། ཨ་ཝེར་ནེསི་གི་ཤོ་འདི་ཚུ་མངམ་འབད་དོ། So ད་རེས་ནངས་པ་ཨ་ནི་འབད་དོ་ཟེར་ཞུ་ནི། It's time for us to give back བཟུམ་སྦེ། དེ་འབད་བ་ཅིན་ད་རུང་ད་ཁྱོད་ར་ཁ་ཐུག་ལས་རོགས་ཧེ་མ་ཁྱོད་ལུ་རྒྱབ་སྐྱོར་འབད་མི་འདི་ལུ་ད་ཁྱོད་ར་ཁ་ཐུག་ལས་ལོག་སྟེ་གིས་སྦེ་ཁོང་ལུ་ཨ་ནི་བཟུམ་ཅིག་སྦེ་སྨོ། དགའ་ཚོར་གྱིས་ཨ་ནི་བཟུམ་ཅིག་སྦེ། ང་བཅས་ཁ་ཐུག་ལས་བྱིན་ཚུགས་རུང་ད་ང་ལུ་ཏི་རུ་འདི་མེད་སྨོ་ཨ་ནི་སྦེ་བྱིན་ནི་གི། But ཁོང་གིས་ང་བཅས་ཆེ་ནི་ཟེར་སླབ་ད་ལུ་ཨ་ནི་ཅིག་ཆེ་ཁ་སླབ། དེ་ལས་ཞབས་ཁྲ་བཟོ་ཚུགས་པ་ཅིན་ཞབས་ཁྲ་བཟོ་སྦེ་ཁོང་ལུ་བྱིན་འོང་། དེ་ལས་ཨིན་ཊར་ཨེཀཊ་འབད་འོང་། So ཨ་ནི་གིས་ར་ཁོང་གནམ་མེད་ས་མེད་སེམས་དགའ་འོང་མས། And that makes us satisfied also in a way. So ད་རེས་ནངས་པ་ཨ་ནི་འབད་དོ་ཟེར་ཞུ་ནི། ཏེ་གནམ་མེད་ས་མེད་ལེགས་ཤོམ་མས་སྨོ། པདྨ་ཏེ་ཁྱོད་ར་གི་འཆར་གཞི་ཨ་ནི་བཟུམ་ཚུ་གནམ་མེད་ས་མེད་ལེགས་ཤོམ་མས། ད་ང་བཅས་ར་མི་སྡེ་ལུ། ད་ཨ་ནི་དང་གཅིག་ཁར་ལུ་ཏེ་ད་རྩེདམོ་ཅིག་རྩེ་གེ་སྨོ། ད་རུང་ཏེ་ད་རྩེདམོ་འདི་ང་བཅས་ར་གླུ་ཚིག་འདི་མཇུག་བསྡུ་ནི་ཟེར་Finish the Lyrics ཟེར་མི་ཅིག་ཨིན། ཏེ་ད་ཨ་ནི་རྩེདམོ་འདི་ག་དེ་སྦེ་རྩེ་ནི་ཟེར་བ་ཅིན་ད་རྩེདམོ་འདི་ཨ་ནི་ཞབས་ཁྲ་ཅིག་ནང་བཏང་འོང་པ། ད་ཞབས་ཁྲ་མ་པ་ཁྱོད་ར་ཚུ་ཤེས་མི་འདི་ཚུ་ནང་ལས་འདི་འོང་། དེ་འབདཝ་ད་ཁྱོད་ར་ཚུ་ཞབས་ཁྲ་མང་ཡང་ཟེར་བྱ་ནི་ཐོན་འབདཝ་ད་སྨོ། ད་ཨ་ནི་ཞབས་ཁྲ་འདི་ཚུ་ནང་ལས་ད་ཞབས་ཁྲ་འདི་ཨ་ཙི་ཅིག་ང་བཅས་ཀྱི་ནང་ལས་བཏང་བཞག་འོང་པ། ཨ་ནཱ་ལས་ འཕྲོ་མཐུད་དེ་གི་སྦེ་ཁྱོད་ཀྱིས་ཨ་ནི་ཨ་ཙི་ཙི་འཐེན་ནི་ད་རུང་བཏུབ་ག། ལི་རིཀསི་འདི་ཅིག་རེ་ཡོད་ག་མེད་ག་ད་ནི་ཨིན་དོ་ནོ། ད་དཔེར་ན་བཟུམ་ཅིག་འབད་བ་ཅིན། ད་དཔེར་ན་བཟུམ་ཅིག་འབད་བ་ཅིན་ད་ང་རའི་ཞབས་བཟུམ་ཅིག་ད་ཨ་ནཱ་ལུ་ཨ་ལུ་ཆུང་ཀུ་བཟུམ་མས་ཟེར་ཐོན་སྨོ། ད་ཕྱེད་ཀ་ལས་ནཱ་ལས་བཞག་པ་ཅིན་འབདཝ་མས་ཁྱོད་ཀྱིས་ཨ་ནི་བཟུམ་མས། ཏེ་ག་ཏེ་འཕྲོ་མཐུད་ནི་ཅིག་མས་པ། འོ་ད་གྲ་སྒྲིག་ཨིན་ན་ལགས། དེ་འབད་བ་ཅིན་ད་མར་འགོ་འདི་ག་ལས་བཙུགས་ནི། ད་ཁྱོད་བཟུམ་ད་ཅི་རྣམ་རྒྱལ་བཙུགས་ཡི་པ། ཨ་ནཱ་ལས་བཙུགས་ནི། ཁོ་འབད་ར། ཨིན་ན། ཨ་ནཱ་ལས་བཙུགས་ནི། ཨ་ནཱ་ལས་འབད་བ་ཚར་ཅིག་འདི། ཁྱོད་ད་ཅི་ཨ་ནཱ་ལས་ཨིན་ཟེར་སླབ་དོ་མེན་ན་འདི་རུ། ཨིན་མས་ཨིན་མས། ཡ་དེ་འབད་བ་ཅིན་སོ་མ་འདི་ལུ་འགོ་བཙུགས་གེ་སྨོ། སོ་མ་འདི་གི་དོན་ལུ་ཏེ་ཞབས་བྲོ་ཉན་རྐྱངམ་ཅིག་བཏུབ་ག། ཁྱོད་དཀར་གསལ་ཟླ་བ་མེད་རུང་ཁྱོད་དགའ་འཛུམ་འཇའ་བས། ཁྱོད་དབྱངས་ཅན་ལྷ་མོ་མེད་རུང་ཁྱོད་གསུང་སྐད་ཧན་པས། ཁྱོད་ལེགས་པའི་མེ་ཏོག་མེན་རུང་ཁྱོད་ངོ་རིས་འཇའ་བས། ཁྱོད་བུམོ་གི་པར་ཊི་ཨིན་མས་ཏེ་ཨ་ནི་འདི། ཚ་ད་གེ་ཉན་མི་འདི་གོ་ཐོས་མི་འདི་ནང་ཨིན་འདི་ཨིན་མས། བུམོ་གི་ཏེ་ཚ་ཤ་གི་ཚིག་འདི་གོ་ན་མ་གོ་བ། ཁྱོད་ལེགས་པའི་མེ། ཁྱོད་དཀར་གསལ་ཟླ་བ་མེད་རུང་ཁྱོད་དགའ་འཛུམ་འཇའ་བས། ཁྱོད་དབྱངས་ཅན་ལྷ་མོ་མེད་རུང་ཁྱོད་གསུང་སྐད་ཧན་པས། ཁྱོད་ལེགས་པའི་མེ་ཏོག་མེན་རུང་ཁྱོད་ངོ་རིས་འཇའ་བས། ཁྱོད་ཚངས་པའི་ ཏེ་ཁྱོད་ཕོ་ཅིག་ནུ་དང་པ་ཨིན་ཏེ་སྨོ། དེ་འབད་བ་ཅིན་ད་པདྨ་བདེ་སྐྱིད་ལུ་སྨོ། པདྨ་བདེ་སྐྱིད་དོན་ལུ་ཞབས་ཁྲ་འདི། ཡབ་ཆེ་ཨ་པའི་ཅེ་ཅེ་ཟེར་རུང་བུམོ་ང་ར་ཨིན། ཡུམ་ཆེ་ཨ་མའི་ཕ་ཕ་ཟེར་རུང་བུམོ་ང་ར་ཨིན། ཡ་ལ་མ། ཨ་འདི་ང་ཧེ་མ་ཧེ་མ་ཏན་ཏན་མི་མི་འདི། ཨ་སྡེ་མི། ཡབ་ཆེ་ཨ་པའི་ཅེ་ཅེ་ཟེར་རུང་བུམོ་ང་ར་ཨིན། ཡུམ་ཆེ་ཨ་མའི་ཕ་ཕ་ཟེར་རུང་བུམོ་ང་ར་ཨིན། ཡ། ཏེ་དེ་འབད་བ་ཅིན་ཏེ་པདྨ་བདེ་སྐྱིད་ད་ལྟོ་ཡ། ཊིག་ཊིག་ཝན། Wait, wait, wait. Do, do that. ཊུ། བུམོ་ཆུང་ཆུང་ལྟེམ་ལྟེ་ཟེར་རུང་། ཨ་ཙི་ཅིག་ས། ཕམ་སི། ཕམ་སི། ཕམ། ཨེ་ཚར་ཅིག་ཉན་ད་གེ་ཏེ་སྨོ། ཡབ་ཆེ་ཨ་པའི་ཅེ་ཅེ་ཟེར་རུང་བུམོ་ང་ར་ཨིན། ཡུམ་ཆེ་ཨ་མའི་ཕ་ཕ་ཟེར་རུང་བུམོ་ང་ར་ཨིན། བུམོ་རོ་མང་གི་མེ་ཏོག་ཟེར་རུང་བུམོ་ང་ར་ཨིན། ད་ཤ་ཆེན་པའི་ལ་རྒྱན་ཆ་ཟེར་རུང་བུམོ་ང་ར་ཨིན། ཆུང་ཆུང་ལྟེམ་ལྟེམ་བུམོ་ར། ཡ་དེ་འབད་བ་ཅིན་ཏེ་ད་ལྟོ་དོན་ལུ་ཁྱོད་ལུ་བཀུག་མི་ཨིན་མས། མི་མི་སིང་གར་ནི་ཁོང་ར་ནི་ཤ་ཨེ་ཏེ་ཁྱོད་ཏེ་བུམོ་ཞབས་ཁྲ་འཐེན་མི་ཅམ་ཅིག་མེན་པ། ཏེ་ཁྱོད་ཏེ་མོ་འཁྲབ་ཚབ་ཟེར་ག་ར་ཏེ་ཁོང་གིས་འཐེན་མི་འདི་ཏེ་ཁྱོད་ཀྱིས་རྣམ་འགྱུར་སྟོན་དགོ་མེན་ན། ཏེ་འདི་འགན་ཁུར་ག་ར་ཁྱོད་ཀྱིས་འབག་དགོ། འགན་འཁྲི་འབག་མི་ཁྱོད་ཨིན་མས། ཁྱོད་ཀྱིས་མ་ཤེས་ག་ཡེ་ཤེས་ཏེ་སྨོ། དེ་འབདཝ་ལས་གནམ་གྱི་བཟང་གི་དོན་ལས་ཅིག། ངེའི་སྡུག་ཡུས་བུམོ་ཁྱོད་བལྟ་དགོ་ནུག་མེ་ལོ། ངེའི་སེམས་འདི་བུམོ་ཁྱོད་བཟུང་དགོ་ནུག་མེ་ལོ། ངེའི་གཟུགས་ཀྱི་གྱིབ་མ་ཁྱོད་ལུ་ངོ་ཚ་སྟེ་སྡོད་ནུག། ངེའི་བྱང་ཁོག་གུ་ལུ་ཕ་མ་བལྟ་བར་ཤོག་མེ། ཡ་ལ་ཨ་ནི་ལི་རིཀསི་གནམ་མེད་ས་མེད་ཨ་ནི་ ཅིག་གོ་ཡི་ཨ་ནི་ཏེ་ང་ར་གི་ཨ་ཇོ་ཉིས་བརྩེགས་ཀྱི་འདི་མེད་དེ། ཨོ་ཨོ་ཀེ་ཨོ་ཀེ། ད་རེས་ད་རེས་མ་གཏོགས། མ་ཤེས་པ་ཅིག་གནམ་མེད་ས་མེད་ཊའིམ་ཝེསཊ། ཨོ་ཨིན་ཨིན་རོ། ཨ་སོ་མ་འདི་ལུ་མ་ཤེས་པ་ཅིག་གནམ་མེད་ས་མེད་ཅིག་སྨོ། དེ་ཚུ་འཕྲོ་ལུ་མ་བཏང་། ཊིག་ཊིག་ཝན། ཊིག་ཊིག་གཉིས། ཨའི་མི་ཤེས་ཡོད་ང་མི་ཤེས། ངེའི་སྡུག་ཡུས་བུམོ་ཁྱོད་བལྟ་དགོ་ནུག་མེ་ལོ། ངེའི་སེམས་འདི་བུམོ་ཁྱོད་བཟུང་དགོ་ནུག་མེ་ལོ། མིག་ཟུང་གི་གི་མ་ཆེ་ལུ་ངོ་ཚ་སྟེ་སྡོད་ནུག། ནི་ལྗང་ཁུ་གུ་ལུ་ཕ་མ་ལྟ་བ་ཤོར་མས། ཁྱོད་མཐོང་ནི་མེད་པའི་དུས་ཚོད་ལུ། རོགས་ཅིག་སྨོ། ད་རུང་གནམ་མེད་ས་མེད་གོ་སྐབས་ཅིག་ཕུལ་གེ་ཏེ་སྨོ་ཤིག་ག་ཅི་ག་ད་ད་རུང་ཚར་ཅིག་ཡ། གོ་སྐབས་ཅིག་འོང་ཡ། མི་ལས་པ་མི་ཚོ་དྲང་པོ་ཚོ། མི་དྲང་པོའི་དཔེ་ཡ་ཁྱོད་ར་མེན། གཏམ་ཧེམ་པ་མི་ཚོ་བདེན་པ་ཚོ། བློ་ནབ་སེ་འཇམ་པའི་པང་། ཨ་ནི་མི་མ་སྐད་ཐེབས་ཏེ་ཡོད། མི་ཐག་ཅིག་ཉན་གེ་སྨོ། མི་ལས་པ་མི་ཚོ་དྲང་པོ་ཚོ། མི་དྲང་པོའི་དཔེ་ཡ་ཁྱོད་ར་མེན། གཏམ་ཧེམ་པ་མི་ཚོ་བདེན་པ་ཚོ། བློ་ནབ་སེ་འཇམ་པའི་པང་གུ་པོ། ད་བསོད་ནམས་དབང་འདུས་ལུ་སྐུ་ཅིག་ཡོད། ཏེ་འདི་བཟུམ་མའི་རྣམ་རྒྱལ་གྱི་ཡ་ཅིག་ཐོབ་ཅི་སྨོ། ད་པདྨ་བདེ་སྐྱིད་ལུ་ཡང་གོ་སྐབས་མ་བྱིན་མ་བྱིན་མི་བཏུབ། ཏེ་དོན་འདྲ་རབ་ཅིག་དགོ་སྨོ། ཏེ་མཉམ་དུ་དོན་ཡོད་ཟེར། ད་རུང་ཅིག་ཡ་ཅུ་ཅིག། ནོར་བུ་མ་འཁྲུངས་ནོར་བུ་འཁྲུངས་ནུག། ཡིད་བཞིན་ནོར་བུ་འཁྲུངས། རྒྱལ་པོ་མ་འཁྲུངས་རྒྱལ་པོ་འཁྲུངས་ནུག། འབྲུག་གི་རྒྱལ་པོ་འཁྲུངས་ཡི། ཨ་ནི་བཟུམ་ཅིག། ཡིད་བཞིན་རྒྱལ་པོ་མི་འཁྲུངས། མ་གི་ཨ་ནི་འདི་སེ་ཀེནཌ་ནི། ད་ནི་ངེས་ཏེ་སྨོ། རྒྱལ་པོ་རེ་རྒྱལ་པོ་རེ། མ་ཕོག་ཅི་སྨོ་ག་ཅི་ཏེ་ནི་ཟེར། ཕོག་དགོཔ་ཅིག་ཟེར་བ་ཨ་ནི་འདི། ནོར་བུ་མ་འཁྲུངས་ནོར་བུ་འཁྲུངས་ནུག། ཡིད་བཞིན་ནོར་བུ་འཁྲུངས། ཞི་བྱེད་མི་འཁྲུངས་ཞི་བྱེད་འཁྲུངས་ནུག། དཔག་བསམ་ལྗོན་ཤིང་འཁྲུངས། ད་ལྟོ་ནཱ་ལས་སྐུ་ཐོབ་མ་ཚུགས་སྨོ། ཏེ་ད་ཁྱོད་ཀྱིས་ཁྱོད་ར་གོ་སྐབས་ཚར་གཉིས་གཉིས་རེ་ཕུལ་སྨོ། ཏེ་ད་ནཱ་ལས་འདི་ཨ་ནི་འདི་ང་གི་ཨེགསི་པི་ལེ་ནེ་ཤཱན་ཡོད་པ་ཏེ། ཨོ། ང་དུ་མེན་ན་གནམ་མེད་ས་མེད་ཏེ་ཨ་ནི་མེ་མོ་རའིཛ་འབད་ནི་ན། སྨོ་ཅིག་ཤེས་སྨོ། ང་ད་ལྟོ་ཡང་ཨ་ནི་ཧེ་མ་གི་སོང་འདི་ཚུ་ཁྱོད་མཐོང་ཚད་འདི་ཚུ་ག་དེམ་ཅིག་པོ་པུ་ལར་ཡར་སོ་སི་ཊིལ་ང་ལྟ་དགོ་པ། མ་པ་ལས་ཨ་ནི་སྦེ་ཡར་སོ་ནུག་ད། ཧོ་ཏེ་ར་ཨ་ནི་སོང་མ་ནི་ཁྱོད་ཨ་ནི་ཁྱོད་རའི་པོ་རོབ་ལེམ་ཨིན་ཏེ་ཨ་ནི་ག་ཅི་མ་ཅི་ཏེ། སོ་ཨ་ནི་འདི་མ་ང་ཊའི་ཡང་འབད་དོ་བ་འབད་མི་ཚུགས་པས། ཏེ་ཡ་སོང་མ་ཏེ་ཁྱོད་ལུ་གོ་སྐབས་ཅིག་བྱིན་ནི། ད་ཁྱོད་ར་གོ་སྐབས་དགོ་ནི་སྨོ་མི་དགོ་ནི་སྨོ། ད་སྐུ་འདི་ཨིན་ན་གོ་སྐབས་ཅིག་དགོ་ནི་ཨིན་ན། ད་ཚུ་དེ་བ་ཅིན་སོང་མ་ཏེ་ལུ་གོ་སྐབས་ཅིག། མ་ཤེས་པས་མ་རེ། ངེ་གི་གདོང་ཡི་ནང་གི་མེ་ཏོག། ངེ་གི་གཟུགས་ལུ་ཕན་པའི་གོ་ལ། ངེ་གི་མིག་ལུ་བརྩེ་བའི་ཡིད་ཟེར། སྙིང་འཕྲིན་ཡིད་འོང་མ། ཡ། ཨ་འདི་ཆུང་ཀུ། དེ་འབདཝ་ཅིག་ཨ་ནཱ་ལས་ད་སོང་མ་འདི་འབད་མ་ཚུགས་སྨོ། དེ་འབདཝ་ད་ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨ་ནཱ་ལས་རོགས། ཐོབ་ཅི་མེན་ན་ཀུ། ཨེ་མ་ཐོབ་པ་ང་འདི། ཁྱོད་འདི་མེད། ཁྱོད་འདི་ཆ་ར་མ་ཐོབ། ཁྱོད་འདི་རོགས་ཅིག་ཏེ་ཁྱོད་གཉིས་ཅིག་ཅིག་འདྲ་འདྲ་ཡར་སོ་སྨོ། ད་ང་བཅས་ཀྱི་ད་ལྟོ་གི་རྩེདམོ་འདི་སྨོ་ལགས། ཨ་ནེམ་ཅིག་མཇུག་བསྡུ་ཡི། དེ་འབདཝ་ད་ད་ང་བཅས་ཀྱི་ལས་རིམ་འདི་ནང་ལུ་ཨ་རྟག་ར་དུས་ཨ་རྟག་ར་ང་བཅས་ར་གི་ལས་རིམ་འདི་ལུ་རྒྱབ་སྐྱོར་གནང་མི་ད་རྒྱབ་སྐྱོར་ངོ་མ་སྦེ་གནང་མི་སེང་གེ་ཚོང་ལས་སྡེ་ཚན་ལུ་ཏེ་ང་བཅས་རའི་ཁ་ཐུག་ལས་ད་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ད་ཁོང་ར་སེང་གེ་ཚོང་ལས་སྡེ་ཚན་དང་འབྲེལ་བ་ཡོད་པའི་གི་ཏེ་དྲི་བ་དང་དྲིས་ལན་ཐུང་ཀུ་ཅིག་ང་བཅས་ཨ་རྟག་ར་ཅ་རེ་རྐྱབ་སྟེ་བཞག་པས་ལགས། དེ་འབདཝ་ད་དྲི་བ་དང་དྲིས་ལན་འདི་ད་གནམ་མེད་ས་མེད་གསརཔ་ཅིག་ད་ད་ནི་མ་རུང་ཅིག་ག་ནི་མེད། ག་ཅི་སྦེ་ཟེར་བ་ཅིན་ང་བཅས་ར་བདུན་ཕྲག་ཨ་རྟག་ར་ཏེ་ལས་རིམ་གཟིགས་དོ་ཡོད་པ་ཅིན་ད་ཁྱོད་ཚུ་གིས་ད་ལས་རིམ་འདི་ང་བཅས་ཀྱི་ད་སུ་ཇཱ་བི་རབ་རྒྱས་ཀྱི་ད་རེས་ཀྱི་ཨེ་པི་སོཌ་འདི་ཚུ་ལྟ་དོ་འབད་བ་ཅིན་ང་བཅས་ཀྱི་དྲི་བ་ཚུ་ཨ་ནཱ་ལས་ར་ཨིན་ལགས། ཅོག་ར་འཐདཔ་སྦེ་ར། ཏེ་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལས་རིམ་འདི་གཟིགས་གཟིགས་འབད་བ་ཅིན་མ་པ་ཁྱོད་ཚུ་གིས་དྲི་བ་འདི་ཨ་ནཱ་ལས་ར་ཁ་ཙ་གི་ལས་རིམ་གཟིགས་པ་ཅིན་ཨ་ནཱ་ལས་ར་ཐོབ་ཚུགས། དྲི་བ་གསརཔ་གནམ་མེད་ས་མེད་ག་ནི་མེད། ཨ་ནི་འབད་དེ་གིས་ཏེ་མ་པ་ལས་རིམ་གཟིགས་ག་མ་གཟིགས་ག་འདི་མ་ཤེས་སྨོ། ཏེ་མ་པ་ཏེ་ཨིན་ཟེར་ར་སླབ་སྟེ་སླབ་ནི་འདི། ད་ཅི་ག་ལུ་ཏེ་མ་པ་ཨ་འབད་བ་ཅིན་འདི་ཏེ་ཤེས་དོ་ནི། ཏེ་འབདཝ་ད་ལུ་དྲི་བ་ཅིག་དང་པ་ར་སོང་མ་འདི་ལས་འགོ་བཙུགས་གེ་སྨོ། ཚར་ཅིག་ད་ཨ་ནི་འབདཝ་ད་ལུ་ད་ང་བཅས་ར་སེང་གེ་ཚོང་ལས་སྡེ་ཚན་དང་འབྲེལ་བ་ཡོད་པའི་གི་དྲི་བ་ཅིག་ཨིན། འབདཝ་ད་ཁྱོད་ལུ་དྲི་བ་འདི་དང་པ་འདི་ང་བཅས་ར་ཐིམ་ཕུག་ལུ་རྡོ་དང་དེ་ལས་ཏེ་བྱེམ་གྱི་ཏེ་ཨ་ནི་བཟོ་སྐྲུན་འབད་མི་ཚོང་འབྲེལ་པ་ཏེ་སྦོམ་ཤོས་འདི་ག་ཨིན་ན་ཟེར། Singye Sand and Stone Factory. ད་ནུ་ས། ད་ནུ་མེ་ཨིན། ཨ་ནི་ང་བཅས་ར། Which company is the biggest stone aggregates manufacturer in Thimphu ཟེར་ཏེ་ང་བཅས་ར་Singye Sand and Stone Factory མས་པ། ད་དེ་ཅིག་ཁར་ལུ་དྲི་བ་འདི་ད་ཨ་ནི་མ་པ་ད་ཁྱོད་ཀྱི་ནང་ལས་ད་ལྟོ་འདི་ང་སོང་མ་འདུག་ལཱ་ཁག་སྦེ་ཁོ་ར་ཅིག་ལུ་ཨ་ནི་ཁོ་ད་ནུ་གུ་མ་ཐོབ་པས། ད་ལྟོ་ཨིན་ག་ཅི་ཁོ་ཨ་ནི་མང་ཤོས་པབ་ཇི་ནང་སྡོདཔ་མས་པ། ད་མོ་ཤ་འདི་གིས་མ་གཏོང་ཟེར་ནི་མས་པ་ད་ནུ། ཏེ་ད་ཨ་ནི་ཤུལ་མ་གི་དྲི་བ་གཉིས་ཡོད། ཨ་ནི་གཉིས་ཁྱོད་ར་ངེ་གི་ད་རྣམ་རྒྱལ་དང་པདྨ་བདེ་སྐྱིད་ལུ་ཕོག་པས། ཁྱོད་ར་ངེ་གི་ག་གིས་ཤེས་མི་འདི་ལན་རྐྱབ་འགྱོ་རུང་བཏུབ་པས་སྨོ། ཨ་ནི་འབད་གེ། ཏེ་ཨ་ནི་ཅིག་ལུ་འབད་གེ་ན་ཨ་ནི་འབད་གེ་སྨོ། ཁོ་ཁྱོད་ར་ངེ་ག་ཤེས་མི་འདི་གིས་སླབ་རུང་བཏུབ་པས་སྨོ། ཏེ་ང་བཅས་ར་དྲི་བ་ཅིག་ཨ་ནི་སྦེ་ང་བཅས་ནི་པིན་པོའིནཊ་སྦེ་སྦེ་ར་སླབ་པ་ཅིན་ར་ཨིན་ན་བཏུབ། ཏེ་ང་རྣམ་རྒྱལ་ལུ་ཅིག་གི་དྲི་བ་འདི་སྨོ། ང་བཅས་ར་ད་གཟུགས་ཁམས་ང་བཅས་ར་གཟུགས་ཁམས་ལུ་ཕན་མི་གི་སྨོ་བཅུད་ཅན་གྱི་རྫས་དེ་འབདཝ་ད་ཤ་གི་རིགས་དང་མ་པ་ལས་མེད་མི་གི་ད་རྫས་ཅིག་ད་ད་རེས་ནངས་པ་སེང་གེ་ཚོང་ལས་དང་སེང་གེ་སྦེ་ཨ་ནི་ཚོང་འབྲེལ་འཐབ་སྟེ་གི་སྦེ་འདུག་པ། བཟོ་སྐྲུན་འབད་ཚོང་འབྲེལ་འཐབ་སྟེ་གི་སྦེ་འདི་ག་ཅི་ཨིན་ན་ཟེར། འདི་ད་ང་ར་ཝེ་ཇི་ཊེ་རི་ཡན་འབད་ནི་འདི་གིས་འབྲུག་སོ་ཡ་ལགས། ལགས་ཨིན་ལགས། ད་མ་པ་མོ་ར་ཤ་མ་བཞེས་མི་ཅིག་སྨོ། ཤ་མི་བཟའ་བས། ཨ་ནི་འབདཝ་ད་འདི་རྣམ་རྒྱལ་གྱིས་འདི་ཤེས་ར་ཤེས་འོང་། ད་ཁྱོད་ར་ཨ་ནི་བཟའ་དོ་ག་འབྲུག་སོ་ཡ་འདི། བཟའ་དོ། ལགས། ཨ་ནི་འབད་འབད། དེ་འབད་བ་ཅིན་ད་དྲི་བ་འདི་མ་པ་ལས་ད་མཇུག་འདི་པདྨ་བདེ་སྐྱིད་ལུ་ཕོགཔ་མས་ཏེ་སྨོ། ང་བཅས་ར་ཨའི་ཅར་གྱི་སྣུམ་འཁོར་གྱི་ཏེ་ད་འབྲུག་རྒྱལ་ཁབ་ནང་ལུ་ཚོང་འབྲེལ་འཐབ་མི་འདི་ག་ཨིན་ན་ཟེར། སིམ་བི་མོ་ཊརསི། ཨོ་སིམ་བི་མོ་ཊརསི། སིམ་བི་མོ་ཊརསི་གིས་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨའི་ཅར་གྱི་ད་སྣུམ་འཁོར་འདི་ཚུ་ཏེ་བཟོ་སྐྲུན་དང་བཟོ་སྐྲུན་མེན་པར་ད་ཚོང་འབྲེལ་འདི་ཁོང་གིས་སྦེ་འཐབ། ཨོ་ཐོ་རའིཛཌ་ཌི་ལར་ཟེར་སྨོ་པ་སྨོ། ཨ་ནི་ཨིན་པས། ད་ང་བཅས་ཀྱི་ད་རིས་རབ་རྒྱས་དང་གཅིག་ཁར་གསོལ་ཇ་བཞེས་པར་བྱོན་ཤོག་ཟེར་བའི་གི་ལས་རིམ་འདི་མཇུག་འདི་ར་ང་བཅས་ཀྱི་སྤྲོ་བ་ཆེ་ཏོག་ཏོ་གི་ལས་རིམ་རྩེདམོ་ཅིག་ག་ར་ད་གཡོན་ཚུ་ནང་འོང་མི་ག་ར་ཨ་ནི་རྩེདམོ་འདི་ནང་ལྷོདཔ་ད་ཚར་ཅིག་ཨ་ནི་ཅིག་མགྱོགས་རིམ་ཟེར། Rapid fire round. འགོ་བཙུགས་གེ་སྨོ། པདྨ་བདེ་སྐྱིད་དང་གཅིག་ཁར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་པདྨ་བདེ་སྐྱིད་ཁྱོད་ཀྱི་དུས་ཚོད་འདི་ད་ལྟོ་འགོ་བཙུགས་པས། ཁྱོད་ཆབ་སྲིད་ནང་ལུ་ཐོན་མི་གི་ཞབས་ཕྱི་ཅིག་ཨིན་མས། My Heart Will Go On. A mistake of your life that you still regret. Mistake of my life. Yeah. ང་ག་རི་ཚར་ཅིག་ཨ་ནི་བཏང་ཅི་ཨིན་པ། No. Rate Namgay Zam out of 10 in terms of following romantic actress. Out of 10. 10, 10, 10. Singer? Singer. Singer སྦེ? Oh, yeah. Singer སྦེ, 7. Friend? 10. Girlfriend? Girlfriend? 1 lakh. Wife? 1 lakh. ཏེ་ད་ང་གིས་མ་འབད་མེད་པ། ཁྱོད་ཁྱོད་ར་གིས out of 10 as a singer rate འབད་ན། ང་ར་གིས? 6. ག་ཅི་སྦེ་ཁྱོད་ད་ལྟོ་ཞབས་ཕྱི་འཐེན་ཟེར་སླབ་པ་ཅིན་ག་ཅི་འོང་། ཁྱོད་མཐོང་སྟེ་ངེའི་སེམས། One celebrity you want to date with? Date? Celebrity? None. Okay. ག་དེམ་ཅིག་སྦེ་ཁྱོད་ཊུ་ཊེན་ཌེ་རྩེད་སྦེ་སྦེ་ཨ་ནི་མི་ཚུ་ལུ་འདྲི་ནིའི་གོ་སྐབས་ཅིག་ཐོབ་པ་ཅིན། གསེར་གྱི་ལུ། གསེར་གྱི་ལུ། ཀོ་ཤཱན་འདྲི་ནི་སྦེ་འདྲི་ནི་ག། ཊུ་ཊེན་ཌེ་གི་ནང་ལུ། ཚེ་རིང་ཕུན་ཚོགས། ཚེ་རིང་ཕུན་ཚོགས suddenly become young ཟེར་སྨོ་ཤིག། ཨ་ནི་ལུགས་ཏོ། What's your secret? KRD. KRD, keep doing whatever you're doing. ཏན་སོ་ནམ། ཏན་སོ་ནམ། གུ་རམ་ཅིག་གི་ནོ། One thing that you love, hate and tolerate about someone འདི། Hate his habit of playing PUBG. དེ་ལས། Love? Love his voice and his character. Okay. And his heart. དེ་འབད་བ་ཅིན་ད་དྲི་བ་ཅིག་ཨ་ནི། One lies that you feel every celebrity tells. That everybody's happy. Everyone's happy. Yeah. ད་ཁྱོད་ཀྱི་དུས་ཚོད་འདི་ཚང་ཅི། Okay. ཏེ་ཨ་ནེམ་ཅིག་འབདཝ་ད་ཁྱོད་ཀྱིས་ད་ཚུན་ཚོད་བར་ན་ལུ་སྐར་མ་ 2 ནང་ལུ་དྲི་བ་10ལན་རྐྱབ་ནུག། Okay. དེ་འབདཝ་ད་ལུ་དྲི་བ་འདི་ཨ་ནཱ་མ་ཨ་ཙི་ཡོད་མི་འདི་ཆོས་བཅང་སྟེ་གིས་སྦེ་དེ་སྦེ་ར་རྩེ་གེ་སྨོ། Alright. བཏུབ། དེ་འབད་བ་ཅིན། Rank in orders of the singing talent. བཏུབ་ག། ཁོང་སྐད་འཐེན་ནི་གི་ཁོང་ར་གི་ཊེ་ལེནཊ་དང་གཅིག་ཁར་སྦེ་ཁྱོད་ཀྱིས་ཨ་ནི་རེངཀ་ཅིག་འབད་ད། བཏུབ། ཡར་ལས་མར་སྦེ། སྨན་རྫོང་ལྷ་མོ། བདེ་ཆེན་པདྨ། བདེ་ཆེན་དབང་མོ། ནམ་མཁའ་ལྷམོ། བྱང་ཆུབ་ཆོས་སྒྲོན། སྨན་རྫོང་ལྷ་མོ། ཨོ་ཀེ། བྱང་ཆུབ་ཆོས་སྒྲོན། བདེ་ཆེན་པདྨ། ནམ་མཁའ་ལྷམོ། དེ་ལས་ག་ལོ། བདེ་ཆེན་དབང་མོ་ཡོད། ལཱསཊ་ཀམ་བདེ་ཆེན། Yeah. Sorry, བདེ་ཆེན། ག་དེམ་ཅིག་སྦེ་ཁྱོད་ཨེག་ཊར་ཅིག་ལུ་ཞབས་ཁྲ་འཐེན་ནི་གོ་སྐབས་ཐོབ་པ་ཅིན་ག་གི་དོན་ལུ་འཐེན། ཀེ་ཨར་ཌི། ཨོ་ཀེ། ག་དེམ་ཅིག་སྦེ་ཀེ་ཨར་ཌི། མེན་ང་ཁོའི་ཕེན་ཨིན་པ། ཨིན་ན། ད་རུང་ང་གཞོནམ་ཅིག་ལྟ་བུ་དེ་ན། ནོ་ནོ། ཅང་ཟེར་མེད། ཅང་ཟེར་མེད། ཁོ་བོའི་སི་ལེགས་ཤོམ་འདུག་པ་ཏེ། He can sing, act, so. Okay. ཏེ་ད་ག་དེམ་ཅིག་སྦེ་ཁྱོད་ཨ་ནི་མི་འདི་ཚུ་གི་བེཌ་རུམ་ནང་འགྱོ་བ་ཅིན། What would you find? བྱང་ཆུབ་མཆོད་རྟེན། བྱང་ཆུབ་མཆོད་རྟེན། ཨ་ལུ་གི་ཌའི་པར། སྨན་བཙུན་གྱི་ལྷ་མོ། ཨ་ལུ་གི་ཌའི་པར། རྣམ་རྒྱལ་ཟམ། རྣམ་རྒྱལ་ཟམ། Lots of nice clothes, kiras, all. ད་ཚུན་ཚོད་ཁྱོད་ཀྱིས་བཟོ་མི་གི་མིའུ་ཛིག་བི་ཌིའོ་ནང་ལས། ད་ཚུན་ཚོད་ཁྱོད་ཀྱི་མིའུ་ཛིག་བི་ཌིའོ་ཡོད་པ་དེ་མ་ནང་ལས་བེསཊ་ཊུ་ལིསཊ་གི་རེངཀ་ཅིག་འབད་བཏུབ་ག། ང་ར་གི། ཨོ་ཁྱོད་ར་གི་མིའུ་ཛིག་བི་ཌིའོ་ནང་མི་ཆ་སྦེ་མེཤ་ཨཔ་ཝིད་སྨན་བཙུན་ཨེནཌ་བྱང་ཆུབ། ངེའི་ལྷ་ཡུལ་ཨེནཌ་ཀར་སལ་མ། ངེའི་ལྷ་ཡུལ། ཀར་སལ་མ། མེཤ་ཨཔ། དེ་ལས་ག་ཅི། མི་ཆ་སྦེ། མི་ཆ་སྦེ། མི་ཆ་སྦེ is not mine, it's Crown SK. ང་སི་ཊིལ་བ་ཏན་ཡོད་དེ། Yeah. ཨ་ནི་ཨོ། ཞབས་ཁྲ་ཅིག་ཁྱོད་འཐེན་ཏེ་གི་སྦེ་ད་ཚུན་ཚོད་བར་ན་ལུ་ཁྱོད་བློ་གིས་བཀོ་མི་ཅིག། རི་གི་རེཊ། མེད་རི་གི་རེཊ་ཅིག་ཅིག་མེད། ཨོ་ཁེ། དེ་འབད་བ་ཅིན་ཁྱོད་དང་གཅིག་ཁར་མགྱོགས་རིམ་གྱི་རྩེདམོ་འདི་ཨ་ནེམ་ཅིག་རྩེ་ཚར་ཡི། ལགས་སོ། Nice. Nice job. Nice answer. Well done. ག་དེ་སྦེ་གཏོང་མ་ཁྱོད་ཀྱིས་ག་དེ་སྦེ་ལན་འདི་ཚུ་ག་དེ་སྦེ་རྐྱབ་ཅི་ནུག། Out of 100. But ཨ་ནི་འབད་དེ་སྨོ། ཁྱོད་གནམ་མེད་ས་མེད་ཨོ་ནེསཊ་སྦེ། Yeah, yeah. ཨིན་པས། Thank you. ཆེ་བ་ནི་བཟུམ་ཅིག་ཨིན་ན། ཏེ་ད་རྣམ་རྒྱལ། ཨིན་མས་ཟེར་ཨ་ཙི། ད་ཁྱོད་འདྲོག་པས་ཏེ་ག་ཅི་ན། ཡ། ག་དེ་མནོ་བསམ་མས་ད་ནི་རྩེདམོ་འདི་མ་རྩེ་ཉན་མ། འདྲོག་པས། རྩེདམོ་འདི་ག་འདྲོག་པས། འདྲོག་ག་འདྲོག་དགོ་མི་འདུག། ནར་ཝས་འོང་། ཏེ་ཨ་ཙི་ཙི་ཕོ་ཀཱས་མངམ་ཅིག་ཨ་ནི། ཨིན་མས་ཟེར། ཕོ་ཀཱས་མེན། ཨོ་ཁེ་ཁྱོད་རེ་ཌི་ན། དེ་འབད་བ་ཅིན་རྣམ་རྒྱལ་བཟངམོ་གི་དོན་ལུ། Rate Somawangdi out of 10 based on following. As a singer. Singer, 10. Actor. Friend. Friend, 8. Boyfriend. Boyfriend, 9. Husband. Husband, 10. ཏེ་ཨམ་སྲུ་བུ་ཚུ་ང་བཅས་ཕོ་སྐྱེས་ཚུ་གིས་ཨམ་སྲུ་བུ་ཚུ་ཚུ་གི་སྐོར་ལས་ཤེས་དགོཔ་ཅིག། དཔེ་ཆ་ཨིན་ནི་ཏེ། What would you like to say to the following type of people? People who say marriage is an end of an actress career. ཨ་ནི་འདི་རང་གི་སེམས་ཏེ། People who say celebrities cannot make a loyal life partner. ཨ་ནི་ཡང་རང་གི་སེམས། གལ་སྲིད་ཁྱོད་ནཱ་བུ་འདྲ་བོ་ལོངམ་ད་དེ་ཅིག་འབད་མི་ལོངམ་ཁྱོད་ག་ཅི་འབདཝ། ཨ་ཙི་ང་སོ་ཆེན་མོ། ལགས་རྡོ་རྗེ། མེན་ག་འབད་རུང་ཡང་སྨོ་ཨ་ནི་འདི་སོ་ཆེན་མོ་མེན་རང་གི། མེན་ཨ་ནི་ག་འབད་རུང་ཡང་ག་འབད་རུང་ཡང་སོ་ཆེན་མོ། འབད་མི་འདི། ག་འབད་རུང་ཡང་། ཨོ་ཁེ། སེར་རྒྱལ་ཚེ་རིང་ཕུན་ཚོགས་བསྟན་ཆོས་རྡོ་རྗེ་བསྟན་འཛིན་བསོད་ནམས། The most stunning actor. བསྟན་འཛིན་བསོད་ནམས་ག་ཅི་ཅིག་ཁོ་ཧེ་མ་ངེའི་ཕེ་ཝ་རིཊ་ཨིན། Okay. The rank in order of the acting talent. རྟ་མགྲིན་བི་དྷ། མཚོ་སྐྱེས་མཚོ་མོ་དཀར་ཆུང་། ལྷ་སྐྱིད་སྒྲོལ་མ། མཚོ་སྐྱེས་མཚོ་མོ། རྟ་མགྲིན་བི་དྷ། ལྷ་སྐྱིད་སྒྲོལ་མ། Okay. ད་ཁྱོད་ཀྱིས་ rate those actors out of 10 in dancing skill བཏུབ་པ། ཁོང་ཞབས་ཁྲ་རྐྱབ་ནི་ཨིན་ན་ལས། བསྟན་འཛིན་བསོད་ནམས། ལྷག་པ་དོན་གྲུབ། ཀུན་འདུས་ནོར་བུ། ཀུན་ལེགས་རིག་འཛིན་རྡོ་རྗེ། པདྨ་མཁའ་འགྲོ། ཀུན་ལེགས་རིག་འཛིན་རྡོ་རྗེ། ཀུན་འདུས་ནོར་བུ། བསྟན་འཛིན་བསོད་ནམས། ལྷག་པ་དོན་གྲུབ། པདྨ་མཁའ་འགྲོ་དབང་ཕྱུག། Okay. The rumor you would like to spread about yourself, ཁྱོད་རའི་སྐོར་ལས། ང་རི་ལེ་ཤཱན་ནང་ད་ལྟོ་རེ་ཌི་ར་མེད། རེ་ཌི་མེན་ན། མེད་ཟེར། ད་ཁྱོད་ལིཕ་ནང་ལུ་སི་ཊག་རྒྱག་སོང་པ་ཅིན། བཙན་བྱོལ་རྒྱལ་སྲིད་ཕུཊ་བོལ་རྐང་རྩེད་རྩེད་མི་དང་གཅིག་ཁར་ཁྱོད་ག་ཅི་འབདཝ། བློ་ལོང་། བློ་ལོང་ཐོ། Yeah, one of the following three actors whom would you like to make your husband, brother and friend? ཁོང་གསུམ་གྱི་ནང་ལས་བཏུབ་ག། གཅིག་ཧས་བེནཌ་བཟོ་དགོ། གཅིག་བྲ་དར། གཅིག་ཕི་རེནཌ། ཀེ་ཨར་ཌི། བསོད་ནམས་དབང་འདུས། པདྨ་མཁའ་འགྲོ་དབང་ཕྱུག། པདྨ་མཁའ་འགྲོ་དབང་ཕྱུག་ཕི་རེནཌ། བསོད་ནམས་དབང་འདུས་བོའི་ཕི་རེནཌ། བྲ་དར་འདི་ཀེ་ཨར་ཌི་ན། ཨོ་བྲ་དར་འདི་ཀེ་ཨར་ཌི་བཞག་དགོ་དོ། བཏུབ། ཁྱོད་ཀྱིས་ཡང་ད་དྲི་བ་འདི་ད་ནེམ་ཅིག་སྦེ་འབད་ཚེ་ཁྱོད་ཀྱི་དུས་ཚོད་འདི་རྫོགས་སོ་ཡི། ཨོ་ཁྱོད་ཀྱིས་ད་ལྟོ་སྐར་མ་2་ནང་ལུ་ཏེ་ཁྱོད་ཀྱིས་དྲི་བ་10་ཐམ་གྱི་ལན་རྐྱབ་ཅི། ད་འདྲ་འདྲ་རྐྱབ་ཅི། དེ་འབདཝ་ད་ད་ལས་མར་དྲི་བ་ཨ་ཙི་ཅིག་ཡོད་ནཱ་ལས་མར་འཕྲོ་མཐུད་དེ་གི་སྦེ་རྩེ་གེ་སྨོ། ཁྱོད་འཁྲབ་རྩེདཔ་ཚུ་གི་གྲས་ལས་ག་བཟུམ་སྦེ་ཁྱོད་ཀྱི་ཨའི་ཌོལ་བཟུམ་ཅིག་ག་སྨོ། ད་ལྟོ་ང་བཅས་ར་གི་འབྲུག་པའི་གི་ནང་ལས་འབད་བ་ཅིན། ང་གི་ཨའི་ཌོལ་འབད་བ་ཅིན་རྟ་མགྲིན་བི་དྷ། ཧེ་མ་ག་ཅི་ཅིག་ཁོང་གཉིས་ང་གི་ཕེ་ཝ་རིཊ་ཨིན་པ། རྟ་མགྲིན་བི་དྷ་དང་རྟ་མགྲིན་བསོད་ནམས། ཏེ་ད་ཨ་ནི་འདི་མངམ་སྦེ་སླབ་རུང་བཏུབ་པ་ཏེ་སྨོ། ཏེ་ད་འདི་ང་བཅས་ཨ་ནི་ཨེག་ཊིང་འབད་འབད་ར་ཏེ་ག་ར་གིས་ཨ་ནི་ཨིན་མས་ཨའི་ཌོལ་ཟེར་རུང་། ཏེ་ང་ར་གིས་ཨ་ནི་མེན་པ་མི་ཨའི་ཌོལ་ཟེར་ཨེག་ཊར་ཨེག་ཊེ་སི་རྐྱངམ་ཅིག་མེན། ག་འབད་རུང་ཡང་ཏེ་ཁོང་ར་གི་པོ་ཟི་ཊིབ་ཅིག་འོང་མས་པ་ཏེ་སྨོ། ག་ཅི་འབད་རུང་ཡང་ཁོང་ར་གི་ཨ་ནི་པར་སོ་ནེ་ལི་ཊི་ཅིག་འོང་མས་པ། ཨ་ནཱ་ལས་ལྷབ་ཅིག་ལྷབ་ཅིག་ར་ཨ་ནི་འདི་ང་གིས། ཨོ་ཨ་ནི། ཏེ་ཨོ་ཁེ། ད་དྲི་བ་ཅིག་དྲི་གེ་སྨོ། ག་དེམ་ཅིག་སྦེ་ད་ལྟོ་གི་ཨ་ནི་བཀོད་ཁྱབ་མདོ་ཆེན་འདི་ཚུ་ཁོང་བཀོད་ཁྱབ་མདོ་ཆེན་མེན་པ་ཅིན་ཁོང་ག་ཅི་འབད་དོ་དོ། ཀརྨ་རྒྱ་ལི། ཀརྨ་རྒྱ་ལི་ཀོ་རི་ཡོ་གྲ་ཕར་སྦེ། རྟ་ལོག་དབང་ཕྱུག། རྟ་ལོག་དབང་ཕྱུག་ཁོ་ཨེ་ཌི་སྦེ་ར་སྡོད་དོ་འོང་ང་ད་ལྟོ། བཙན་ཆུ་རྡོ་རྗེ། བཙན་ཆུ་རྡོ་རྗེ་ཨེཀ་ཊར། ད་ཁྱོད་ར་ལུ་ཁྱོད་ར་གི་རོལ་མངམ་ག་ཕིཊ་འབདཝ་མས། Romantic, negative or horror movie? རོ་མེན་ཊིཀ། དེ་འབད་བ་ཅིན་ད་ད་ལྟོ་གི་ནང་ལུ་ང་བཅས་ར་ཨེཀ་ཊར་དང་ཨེཀ་ཊེས་ག་འབད་རུང་སྦེ་ད་ཁོང་གི་ཨ་ནི་ཊའི་ཊལ་འདི་ཁྱོད་ཀྱིས་ག་ལུ་བྱིན་བཏུབ་ག། སི་ཊའི་ལིཤ་འདི་ག་ལུ་བྱིན། སི་ཊའི་ལིཤ་འདི་ད་ནི་འབད་ད། ཐེ་ར་པིསཊ། ཐེ་ར་པིསཊ་འདི་ཨའུ་བདེ་སྐྱིད་ལྷ་མོ། ཕུ་དོ། Okay. Gym instructor. མཚོ་སྐྱིད་མཚོ་མོ། Acting coach. Acting coach. ཨོའི་ཨེཀ་ཊིང་ཀོཆ་འདི་མཚོ་སྐྱིད་མཚོ་མོ་འགྱོ་མི་ད་རུང་ཏེ། དེ་འབད་བ་ཅིན་གནམ་མེད་ས་མེད་དོན་གྲུབ་ཁྱོད་ཀྱི་མགྱོགས་རིམ་གྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་བསོད་ནམས་དབང་འདུས། ཁོའི་ཛའུ་ག་ར་ཟ་ས་ལུ། ཁོ་གཉིས་རྟེན་འབྱུང་། ཏོ་མ་ཟ། རྟེན་འབྱུང་མེན་ན་ནོ་སྨོ། ཏེ་གྲ་སྒྲིག་ཡོད་ག། སོ་མ་འདི་རྩེ་གེ་སྨོ། དེ་འབད་བ་ཅིན་ཏེ་མ་པ་ཏེ་ཁྱོད་ཧ་གོ་ཡི་སྨོ། ལས་རྩེདམོ་འདི་ག་དེ་སྦེ་རྩེ་ནི་ཨིན་ན། གོ་ཡི། ཏེ་འདི་ཨིན་ན། དེ་འབད་བ་ཅིན་སོ་མ་འདི་དོན་ལུ་འགོ་བཙུགས་ན། རྩེདམོ་ཅིག་ག་གིས་མནོ་བསམ་བཏངམ་མས། ཁོང་གི་མིང་བཏོནམ་ད་ལུ་རྣམ་རྒྱལ་བཟངམོ། ཇི་ཙི། པདྨ་བདེ་སྐྱིད། ཇི་ལི། རྣམ་རྒྱལ་བཟངམོ་རེཊ་འབད་ན་བཏུབ་ག། ད་ཅི་out of 10 ནང་ལས་རོ་མེན་ཊིཀ་ཨེཀ་ཊེས་འབད་བ་ཅིན། རོ་མེན་ཊིཀ་ནང་ལས་10། ཧའུསི་ཝའིཕ། ཧའུསི་ཝའིཕ། ཧའུསི་ཝའིཕ་འབད་བ་ཅིན་མ་ཤེས། སིང་གར། སིང་གར། 6 འབད་6 ན་ 5། ཆ་རོགས་འབད་བ་ཅིན། ཆ་རོགས་འབད་10། ག་དེམ་ཅིག་སྦེ་ཁྱོད་པདྨ་བདེ་སྐྱིད་སྐོར་ལས་ཅིག་བསྒྱུར་བཅོས་འབད་ནི་ཡོད་པ་ཅིན་ག་ཅི་འབད་འོང་། བསྒྱུར་བཅོས། ཡ། Kill, marry, hook up བཏུབ་ག། ཨ་ནི་གསུམ་ལས་པདྨ་བདེ་སྐྱིད་རྣམ་རྒྱལ་བཟངམོ་པིང་ཀི་ག་དགའ་སྨོ། ཨ་ནི་ད་ག་རང་མེན་མས་ཝ་ཡ། ཀིལ་དགའ་སྨོ་མེ་རི་དགའ་སྨོ་ཧུག་ཨཔ་དགའ་སྨོ། ཨ་ན་མ་ག་དེ་འབད་ན་གསུམ་ཆ་ར་མེ་རི་གསུམ་ཆ་ར་ཀིལ་གསུམ་ཆ་ར། ད་ལྟོ་ག་དེམ་ཅིག་ཁྱོད་ཞབས་ཁྲ་རྐྱབ་ཟེར་སླབ་པ་ཅིན་ཞབས་ཁྲ་ག་ཅི་གུ་རྐྱབ་འོང་ཁྱོད་ཞབས་ཁྲ། ཞབས་ཁྲ་རྐྱབ་ཟེར་སླབ་པ་ཅིན་ཡ། ཝའི་རྡོ་རུ་བཟངམོ། ཏེ་ཁྱོད་ར་དགའ་མི་མི་གི་དོན་ལུ་ཞབས་ཁྲ་འཐེན་སླབ་པ་ཅིན་ག་ཅི་འཐེན་འོང་། ཞབས་ཁྲ་འཐེན་སླབ་པ་ཅིན་ག་ཅི་འཐེན་འོང་། ཞབས་ཁྲ་འཐེན་འོང་། ད་ཁྱོད་ར་out of 10 ནང་ལས་བཏུབ་ག། Out of 10 ནང་ལས་ཁྱོད་ར་གིས་ཁྱོད་ར་རེཊ་འབད་བཏུབ་ག། སིང་གར། 9། ཨེཀ་ཊར། 1། བོའི་ཕྲེནཌ། 0, 0, 0. བོའི་ཕྲེནཌ། 7། ཕྲེནཌ། ཕྲེནཌ། ཕྲེནཌ་ 10། ག་དེམ་ཅིག་སྦེ་ཁྱོད་ཡོད་མེན་ན། ཨེ་ལི་ཝེ་ཊར་ནང་ལུ་ཁྱོད་པདྨ་བདེ་སྐྱིད་དང་གཅིག་ཁར་ལུས་སོང་པ་ཅིན་ག་ཅི་འབད་འོང་། ལུས་སོང་པ་ཅིན་ཡ། ག་ཅི་འབད་འོང་ཡ། ག་ཅི་འབད་འོང་ཡ། ང་ཕམ་བཏབ་བྱིན། རྣམ་རྒྱལ་བཟངམོ། རྣམ་རྒྱལ་བཟངམོ་ཡང་ཕམ་བཏབ་བྱིན། ཁྱོད་སིང་གར་མེན་པ་ཅིན་ཁྱོད་ག་ཅི་འབད་དོ། སིང་གར་མེན་པ་ཅིན་ཡ། ཨི་ཁ་ལག་འབད་དེ་ཙང་ག་ཅི་མེན་པ་ཏེ། ཁྱོད་ཞབས་ཁྲ་ཅིག་འཐེན་ཏེ་ག་ཅི་ཞབས་ཁྲ་ག་ཟེར་མི་འཐེན་ཏེ་ལོག་གི། མི་ཡང་ཞབས་ཁྲ་འཐེན་ཏེ། ཏེ་ཁྱོད་ཀྱི་མ་པ་དུས་ཚོད་ཚང་སོ་ཡི། ད་ལྟོ་གི་ནང་ལུ་འབདཝ་ད་མགྱོགས་རིམ་གྱི་ནང་ལུ་འབདཝ་ད། ཏེ་ད་ཚུན་ཚོད་བར་ན་ལུ་ཁྱོད་ཀྱིས་ལན་ག་དེམ་ཅིག་རྐྱབ་ནུག་ཟེར་བ་ཅིན་ཁྱོད་ཀྱིས་དྲི་བ་10གྱི་ལན་རྐྱབ་ནུག། ཏེ་གསུམ་ཆ་ར་གིས་འདྲན་འདྲ་སྦེ་ར་རྐྱབ་ནུག། ད་རྒྱལ་ཁ་འདི་ག་དེ་ཐོབ་ག་ཏེ་མི་ཤེས་པས། ད་ལྟོ་སྨོ་ག་ཅི་ག་ནི་མི་ཤེས་པས། དེ་འབདཝ་ད་ཁྱོད་ཀྱི་དྲི་བ་ཨ་ཙི་ཙི་བྱུང་མ་བཏུབ། ཨ་ནི་ཅིག་བྱུང་བཏུབ་གི་སྨོ་ང་བཅས། ད་ཁྱོད་ཀྱིས་པདྨ་བདེ་སྐྱིད་ཀྱི་MTV ནང་ལས་best to least ཁྱོད་ཀྱིས་སྦེ་རེཊ་འབད་བཏུབ་ག། ད་ཅི་མོ་གིས་འབད་དོ་བཟུམ་སྦེ། མི་ཆ་སྦེ། མེ་ཤ་ཨཔ་རི་མིགསི། ངེའི་ལྷ་ཡུལ། དཀར་གསལ་མ། དཀར་གསལ་མ། ངེའི་ལྷ་ཡུལ། རི་མིགསི། མི་ཆ་སྦེ། ག་དེམ་ཅིག་སྦེ་ཁྱོད་ཀྱི་ཕེསི་བུཀ་གི་པོསཊ་ནང་ལུ་མར་ལས་I want to marry you ཟེར་ཀོ་མེནཊ་འབད་བ་ཅིན་ཁྱོད་ཀྱིས་ག་ཅི་རི་པ་ལའི་འབད་འོང་། ཤུལ་ལས་འབད་གེ་ལགས། I'm a better singer than you ཟེར་སླབ་པ་ཅིན། ཅེ་ལེནཇ་འབད་གེ་ཤོག་ལགས། ཏེ་ག་དེམ་ཅིག་སྦེ་ཁྱོད་ཀྱི་ཨ་ནི་ཞབས་ཁྲ་རོགས་ཀྱིས་འཐེན་མི་གི་ཞབས་ཁྲ་ཅིག་ཁྱོད་ཀྱི་ཕེ་ཝ་རིཊ་ག་ཅི་སྨོ། རོགས་ཀྱིས་འཐེན་མི་ཞབས་ཁྲ་ཅིག། ང་བཅས་ར་འབྲུག་རྒྱལ་ཁབ་ནང་ལས་ར། རོགས་ཀྱིས་འཐེན་མི་དབང་ཆེན་གྱི་སོང་ཚུ་ད་ང་ཁོ་གི་སོང་འདི་ག་ར་ག་ག་འདི་ག་ར་སླབ་མི་ཤེས་པས་པིག། བཏུབ། ཏེ་ད་ཁྱོད་རའི་སྐོར་ལས་ཡོད་མེན་ན་མ་བདེན་མི་གི་གཏམ་ག་ཅི་ཅིག་གོ་ཡི་ཁྱོད་ཀྱིས་རུ་མརསི། ཨེ་ང་ངན་རྐྱབ་ནུག་ཟེར་ཨ་ནི་ཐད་རི་བ་རི་སླབ་དེ། ཨིན་ན། ཏེ་ད་ཁྱོད་ཀྱིས་ཡོད་མེན་ན་གནམ་མེད་ས་མེད་ལྟས་ངན་གྱི་ལཱ་ཅིག་ཨི་ལི་གཱལ་ལབ་འོང་མས་སྨོ། ཨ་ནི་ལཱ་ཅིག་ག་ཅི་འབད། ཨི་ལི་གཱལ་འདི་ཧེ་མ་ཆུང་ཀུ་སྒང་ནི་ཚེས་10ནང་ནི་ཊོའིསི་འདི་ཚུ་ཨརཝ་བརྐུ་ཡི་པ། ཆུང་ཀུ་ར་འདི་མེན་མས། ཧ་ལམ་ཆུང་ཀུ་ར་ཨརཝ་བརྐུ། 10, 11། དེ་འབད་བ་ཅིན་ད་ཁྱོད་ཀྱི་དོན་ལུ་ཡང་མགྱོགས་རིམ་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་སླབ་ནི་སྦེ། ད་ང་བཅས་མགྱོགས་རིམ་གྱི་རྩེདམོ་ཨ་ནེམ་ཅིག་སྦེ་མཇུག་བསྡུ་ཡི་སྨོ། ད་ཨ་ནི་འབདཝ་ད་ལུ་ཏེ་ད་ག་དེ་སྦེ་ཚོར་ཡི། ཧའོ་ཨ་ནི་རྩེདམོ་འདི་ག་དེ་སྦེ་འདུག། Very interesting. Interesting. Intense. Intense འདུག། ཨ་ཙི་ཁ་ནང་ལས་མཛེས་སྦེ་འཐེན་སོང་བ་ཅིན་གོ་མ་ཁྲིད། ཆ་འདི་ཚུ། It's just for ག་ར་ང་བཅས་ར་སྨོ་རྩེདམོ་རྩེདམོ། ག་ར་རྩེདམོ་གི་རྩེདམོ་གི་ནང་འདི་ནང་ལུ་ལས་ད་ལྟོ་ང་བཅས་ནང་ལུ་ད་འཛུམ། མནོ་བསམ་བཏང་ནི་ཅིག་འོང་དོ། ཨིན་མས། ཨ་ཙི་མནོ་བསམ་བཏང་ནི་ཨ་ནི་མི་ཐོབ་པས། ཏེ་མ་པ་ད་ལྟོ་ང་བཅས་ནཱ་རྩེདམོ་རྩེདཔ་ད་སྨོ་ཨ་ནི་དགོད་བྲ་ཆེ་ཏོག་ཏོ་སྦེ་སྤྲོ་བ་འབྱུང་ནི་གི་དོན་ལུ་ཨ་ནི་སྦེ་འོང་མ་གཏོགས་ཅིག་གུ་ལུ་ཅིག་ང་བཅས་ར་ད་ཧིང་མནོ་སྟེ་གི་སྦེ་བསམ་སྟེ་གི་སྦེ་ཏེ་ག་ཡང་མེད་སྨོ། ད་ལྟོ་རྩེདམོ་རྩེ་བའི་འགྱོ་ཁ་ཨིན། དེ་ནང་ལུ་ལས་ང་བཅས་ཀྱི་ཨ་ནི་བཟུམ་གྱི་རྩེདམོ་འདི་ཏེ་ལས་རིམ་འདི་ར་འགོ་དང་པ་སྦེ་འབདཝ་ད་ད་ལྟོ་ང་བཅས་ར་ནཱ་གི་ད་ང་བཅས་ར་གི་ཕོ་འཁྲབ་རྩེདམོ་མོ་འཁྲབ་རྩེདམོ་ནང་ལུ་ད་འབྲེལ་བ་ཡོད་པའི་གི་སྨོ། ང་བཅས་ར་གི་འདི་ཚུ་ནཱ་འབོ་བཀལ་ཨ་ནི་འབོ་ག་ར་ལུ་འགོ་དང་པ་སྦེ་འབདཝ་ད་ཁོང་ལུ་ཨ་ནི་བཟུམ་སྔོན་མ་ལས་འབད་བའི་ཉམས་མྱོང་ཅིག་མེད་པས། འབདཝ་ད་ག་ར་འགོ་དང་པ་ད་ཅི་ད་ལྟོ་ཐོབ་མས་པ། ལོག་ཤུལ་ལས་འབད་བ་ཅིན་འདི་ཚུ་ཡང་སྨོ་ལེགས་ཤོམ་སྦེ་ཧིང་གི་སྤྲོ་བ་ཆེ་ཏོག་ཏོ་སྦེ་འགྱོ་འོང་ཟེར་མནོ་བའི་རེ་བ་ཨིན། མ་པ་ད་ལྟོ་གི་རིང་ལས་སྤྲོ་བ་མ་བྱུང་ཟེར་སླབ་མི་གནམ་མེད་ས་མེད་སྤྲོ་བ་ཐོན་ཡི་སྨོ། ང་བཅས་ལན་ཚུ་ཨ་ནི་འབདཝ་ད་ཏེ་ད་ཨ་ནི་ད་ཅི་ག་འཕྲོ་བཅད་དེ་གི་སྦེ་སོངམ་འདི་ལུ་དྲི་བ་ཅིག། མདང་ཕྱི་རུ་ཁྱོད་ག་ཏེ་སྡོད་ཡི་ཟེར། མདང་ཕྱི་རུ། ཐང་འདི་སླབ་དགོ་པས་ད་འདི། ད་ཅི་དྲོ་པ་འདི་ཁྱོད་ད་ཅི་དྲོ་པ་གིས་མ་ལྷོད་ལོ་ཤིག། མདང་ཕྱི་རུ་སྐད་ཡ་ངའི་ཆ་རོགས་འདི་ཚུ་ལྕང་སྒང་ཁ་སྐད་གྲགས་ཀྱི་ཁྱིམ། ག་སྐད་གྲགས། གསར་བཙན་ཆུ། ཨིན་ན། དྲོ་པ་ལོང་དགོ་ནི་འབད་ནི་གིས། ཏེ་ཁྱིམ་ནང་མ་འགྱོ་ཡར་ལས་འབད་དོ། མ་པ་འདི་ཁྱོད་ག་ཏེ་སྡོད་དོ་ད་རེས། ད་རེས། མེན་ད་རེས་ནངས་པ་ག་ཏེ་སྡོད་དོ། ཁྱིམ་ཕར་སྦེ་སོང་། ག་ཏེ་ཅིག་ག། ང་རའི་ཨ་མ། ཨའི་གི་ནུམོ། གི་ནུམོ། ཏེ་ད་ཁྱོད་ར་གིས་ད་རེས་ཞབས་ཁྲ་འདི་ཚུ་ཡང་འཐེན་ད་སྨོ། ཁྱོད་ར་Voice of Bhutan གི་ཝི་ནར་ཡང་འབད། ཏེ་ད་ཁྱོད་ཀྱིས་རོགས་སྡེ་ཚན་ཅིག་བཟོ་ནུག་སྨོ། བོའི་བེནཌ་ཅིག། The Voice One། The Voice One ཟེར་མི་འདི་ལུ་བཀྲ་ཤིས་བདེ་ལེགས་ཡོད། ད་ཨ་ནི་བེནཌ་གི་སྐོར་ལས་ཁྱོད་ར་ཐུང་ཀུ་ཅིག་སླབ་ནི་ཡོད་ག། ད་ང་བཅས་ནི་ང་བཅས་ཞིབ་ཆ་ར་Voice of Bhutan season 1 གི་ཀོན་ཊེསི་ཊེནཊ་ཨིན་མས་ལགས། ཏེ་ང་བཅས་བཞི་ཆ་རོགས་འཆམ་ཏོག་ཏོ་ཨིན། Best friend། དེ་ལས་ཨ་ནི་སྦེ་ག་ར་ཞབས་ཁྲ་ནང་སྤྲོ་བ་ཡོད་ཨ་ནི་འབད་ནི་ད་ཅིག་ལ་ལུ་གིས་བརྩམས། ག་ར་ཞབས་ཁྲ་ནང་སྤྲོ་བ་ཡོད་ནི་འདི་གིས་ང་བཅས་ནི་ཕོརམ་འབད་ཡི་ལགས། ཏེ་ལི་མ་ཚེ་རིང་། ལྷ་ཕྲུག་ཀུན་བཟང་བསྟན་འཛིན་དེ་ལས་ང་། ཏེ་ཁྱོད་ར་ག་ར་ཡ་བོའི་སི་ནང་ལུ་བཅའ་མར་གཏོགས་མི་གི་མི་ངོམ་ཙང་ཙང་ཨིན་སྨོ། ཧེ་མ་སི་ཛན་ཝན་གྱི་མི་སྨོ་ག་ར། ཀློ་སི་ད་བཀྲ་ཤིས་བདེ་ལེགས། ད་རེས་ཁྱོད་ནི་འགོ་བཙུགས་ཅི་ཨིན་མས་ཏེ་སྨོ། ད་ནཱ་ལས་ཕར་ཏེ་ཁྱོད་འདི་ཚུ་གིས་ཏེ་ཞབས་ཁྲ་ལེ་ཤ་བཟོ། ཏེ་ད་བེནཌ་འབད་བའི་སྒང་ལུ་སྨོ་ཁྱོད་ར་མཉམ་རུབ་འབད་མི་ཅིག་ཁར་སྦེ་ཏེ་ལཱ་ཚུ་ག་ཅི་ར་འབད་རུང་ལེགས་ཤོམ་སྦེ་འགྱོ་འོང་མནོ་བའི་གི་རེ་བ་དང་མས་ལགས་སྨོ། ང་བཅས་གསུམ་གྱི་ཁ་ཐུག་ལས་སྦེ་ཅིག་ཁར་ང་བཅས་གསུམ་རྐྱངམ་ཅིག་མེན། ཏེ་ང་བཅས་སུ་ཇཱ་བི་རབ་རྒྱས་ཀྱི་བཟའ་ཚང་ག་རའི་ཁ་ཐུག་ལས་ཁྱོད་ལུ་ཨ་ནི་ལུ་བཀྲ་ཤིས་བདེ་ལེགས་སྦོམ་ཡོད། དེ་བཟུམ་སྦེ་ཏེ་རྣམ་རྒྱལ་དང་པདྨ་བདེ་སྐྱིད་ལུ་ཡང་ཏེ་ཁྱོད་ར་གཉིས་ནཱ་ལས་ཕར་ད་ལྟོ་པདྨ་བདེ་སྐྱིད་ཁྱོད་ར་བཟུམ་ཅིག་འབད་བ་ཅིན་ཅེ་རི་ཊི་གི་སྨོ་ལཱ་ཚུ་ལེ་ཤ་འབད་ནི་གུ་བཞག་ནུག། ཏེ་རྣམ་རྒྱལ་བཟུམ་ཅིག་འབད་བ་ཅིན་ད་ཁྱོད་ར་པྲོ་ཇེཀཊ་ཚུ་ཡང་འདུག། ཏེ་ལཱ་ད་ཨ་ནི་ཚུ་ག་ཅི་ར་འབད་རུང་ནཱ་ལས་ཕར་ག་ར་ལེགས་ཤོམ་འགྱོ་བཅུག་ཟེར་བའི་ཏེ་ང་བཅས་ཀྱི་ཁ་ཐུག་ལས་རེ་བ་འདི་ད་སྨོན་ལམ་སུ་ཇཱ་བི་རབ་རྒྱས་ཊིམ་གྱི་ཁ་ཐུག་ལས་སྦེ་ཕུལ་དོ་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གི་ལས་རིམ་གྱི་རྒྱབ་སྐྱོར་པ་ཚུ་གི་སྐོར་ལས་ཚར་གཅིག་ལོག་ཞུ་དགོ་པས་ལགས། ཏེ་ང་བཅས་ཀྱི་ལས་རིམ་རྒྱབ་སྐྱོར་མཛད་མི་འདི་སེང་གེ་ཚོང་ལས་སྡེ་ཚན། དེ་བཟུམ་སྦེ་ར་Bhutan Building Solutions, SB Enterprise, དེ་ལས་Education Pro, Digital Arts and Printing Solutions, Bhutan Power Corporation, Bhutan National Bank, Bhutan Mountain Herbs གི་ཁ་ཐུག་ལས་རྒྱབ་སྐྱོར་མཛད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་ལས་རིམ་འདི་ཡང་རབ་རྒྱས་དང་གཅིག་ཁར་སུ་ཇཱ་བཞེས་པར་བྱོན་ཤོག་ཟེར་བའི་གི་ལས་རིམ་འདི་རེས་གཟའ་ཉིམ་ཨ་རྟག་ར་ཉིནམ་ཆུ་ཚོད་3ལུ་ཏེ་འབྲུག་ཡུལ་ཕི་ལིམསི་གི་ཡུ་ཊུབ་ཅེ་ནལ་ནང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་ལུ་ད་རུང་ཚར་གཅིག་ང་བཅས་ར་ད་ད་ཚུན་ཚོད་ནཱ་དྲི་བ་དྲི་བརྒྱའི་གི་ལས་རིམ་འབད་སྨོ། ང་བཅས་ར་དྲི་བ་ཚུ་ཅིག་བཤད་ཚུགས་ཚུགས་བཏང་། ཏེ་ད་རྩེདམོ་ཚུ་རྩེ་འབདཝ་ད་ལུ་ཏེ་ང་བཅས་ད་ཅི་གོང་ལས་ཞུ་ཡི། སྐུ་ཅིག་ཡོད་ཟེར་རུང་ཅིག་ཡོད་ཟེར། ཏེ་དེ་ཟེར་རུང་མ་བཏུབ་མི་ངོ་མ་ལུ་ང་བཅས་ག་ར་སུ་ཇཱ་ཅིག་འཐུང་ནིའི་དོན་ལུ་ངལ་ཅིག་གཏོགས་གེ་སྨོ། ག་ར་སུ་ཇཱ་ཅིག་བཞེས་ཤིག། ཨ་པ་འདི་ད་ཁྱོད་ར། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་ཅི་བཞེས་ན་ལགས། སི་ཀམ་ཅིག་ཟ་གེ། ལགས། ཁྱོད་ག་ཅི་ཟ་ནི། ནོ་ཤ་གི་ཏེ། ལགས། བེ་བི་ག་ཅི་ཟ་ནི། ཅི་ཀན་ཏོབ། ལགས། ལགས་ལགས། ཨ་ནི་འདི་ག་ཅི་ཨིན་ན་སྨོ་ལགས། ནཱ་བུ་ཤ་ཞིམ་མི་འོང་ཏེ་སྨོ་ལགས། ཨ་ནི་བསྣམས་བྱིན་ཤིག་ལགས། ཤ་བཞེས་ནི་འདི་སྲོག་བཅད་ནི་དང་དབྱེ་བ་ག་ནི་ཡང་མིན་འདུག། ཤ་སྤང་ནི་འདི་རང་སོའི་གདམ་ཁ་དང་དབང་ཚད་ཅིག་ཨིན། ང་བཅས་ཀྱིས་ཁྱོད་ག་ཅི་བཞེས་དགོཔ་ཨིན་ན་མི་ཞུ། དེ་འབདཝ་ད་ལུ་སྡིག་པ་མེད་པའི་གི་རྫས་ཅིག་ག་ཅི་གདམ་ཁ་མཛད་ནི་ཨིན་ན་ཞུ་ཚུགས། འདི་ཡང་སེང་གེ་ཚོང་ལས་སྡེ་ཚན་གྱིས་ཐོན་སྐྱེད་འབད་མི་འབྲུག་སོ་ཡ་ཅངསི་འདི་བརྒྱ་ཆ་50་དེམ་ཅིག་ཤ་དང་སྒོང་རྡོག་བཟུམ་སྦེ་ར་ཟས་བཅུད་ཡོདཔ་ཨིན། འདི་ཞིམ་ཏོང་ཏོ་ཡོད་པའི་ཁར་བཅུད་ཡང་ཡོདཔ་ལས་གཟུགས་ཁམས་ལུ་ཕན་ར་ཕན། འབྲུག་སོ་ཡ་ཅངསི་གི་གདམ་ཁ་འདི་ནཱ་བུ་ལུ་ཡང་ཡོདཔ་ཨིན། འབྲུག་སོ་ཡ་ཅངསི། ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་གིས་འགྲུལ་པ་ཡོངས་ཀྱི་སྟབས་བདེ་ཧིང་གི་དོན་ལུ་ཁྲོམ་སྡེ་འགྲུལ་འཁོར་གྱི་འགྲུལ་ལམ་གསརཔ་ཅིག་འགོ་བཙུགས་ནི་ཨིན། འགྲུལ་ལམ་འདི་ཡང་རྒྱལ་སྤྱིའི་གཞུང་ལམ་གཅིག་དང་ཡན་ལག་འགྲུལ་ལམ་13་ཡོདཔ་ཨིན། རྒྱལ་སྤྱིའི་གཞུང་ལམ་འདི་ཡང་ངང་པའི་ཕུག་ལས་དང་ར་ནང་ཐོན་འཛུལ་ས་གོ་དང་དང་ར་ནང་ལས་ངང་པའི་ཕུག་ཚུན་ཚོད་ཨིནམ་ད་འགྲུལ་ལམ་དེ་ཁར་དུས་ཡུན་སྐར་མ་10་རེ་གི་བར་ན་ཁྲོམ་སྡེའི་འགྲུལ་འཁོར་རེ་རེ་འགྲོ་འགྲུལ་འབད་ནི་དང་དེ་བཟུམ་སྦེ་ར་ཡན་ལག་འགྲུལ་ལམ་འདི་ཁར་ཡང་སྐར་མ་15་ལས་20་གི་བར་ན་འགྲུལ་འཁོར་རེ་འགྲོ་འགྲུལ་འབད་འོང་ཟེར་ཞུ་ནི། ཡན་ལག་འགྲུལ་ལམ་13་ཡོད་མི་འདི་གིས་རྒྱལ་སྤྱིའི་གཞུང་ལམ་གུ་མཐུད་ནི་དང་ཡན་ལག་ལམ་ཚུ་གི་བར་ན་འགྲོ་འགྲུལ་འབད་འོང་ཟེར་ཞུ་ནི། ཁྲོམ་སྡེ་སྐྱེལ་འདྲེན་ཡིག་ཚང་གི་ཁ་ཐུག་ལས་འགྲུལ་ལམ་གསརཔ་འགོ་བཙུགས་དགོ་མི་འདི་ཡང་ཁྲོམ་སྡེའི་འགྲུལ་འཁོར་ཞབས་ཏོག་གི་ཁྱབ་ཚད་ཡར་སེང་བཏང་ནི་དང་ཐོན་འཛུལ་ས་གོ་ཚུ་ནང་དུས་ཡུན་མངམ་སྦེ་སྒུག་མི་དགོ་ནི་དེ་ལས་འགྲུལ་འཁོར་ནང་ལུ་ཨེབ་ད་རྐྱབ་མ་དགོ་པར་བྱ་སྟབས་བདེ་ཏོག་ཏོ་སྦེ་འགྲོ་འགྲུལ་འབད་ཚུགས་ནི་གི་དོན་ལུ་ཨིནམ་ལས་ཁ་གསལ་གྱི་དོན་ལུ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་ཡིག་ཚང་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡ་ཆ་འདུག། རབ་རྒྱས་དང་གཅིག་ཁར་སུ་ཇཱ་མཇལ་བར་བྱོན་ཤོག་ཟེར་བའི་གི་ལས་རིམ་འདི་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ཨིན། ད་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ཕུལ་ཏེ་སྦེ་འབད་ན་ར་ཏེ་ད་ང་བཅས་ལས་རིམ་འདི་ཏེ་ད་མཇུག་བསྡུ་ཁམས་གུ་ལྷོད་ཅི་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རུང་ཚར་གཅིག་ང་བཅས་ར་ལུ་རྒྱབ་སྐྱོར་འབད་མི་ཚུ་གི་སྐོར་ལས་ཚར་ཞུ་བ་ཅིན་ང་བཅས་རབ་རྒྱས་དང་གཅིག་ཁར་ལུ་སུ་ཇཱ་མཇལ་བར་བྱོན་ཤོག་ཟེར་བའི་གི་ལས་རིམ་འདི་རྒྱབ་སྐྱོར་མཛད་མི་ག་དང་ག་ར་སྨོ་ཟེར་བ་ཅིན་སེང་གེ་ཚོང་ལས་སྡེ་ཚན། Bhutan Building Solutions, SP Enterprise, Education Pro, Digital Arts and Printing Solutions, Bhutan Power Corporation, Bhutan National Bank, Bhutan Mountain Herbs དང་ཏེ་ད་རིས་ང་བཅས་ར་མགྱོནམ་ཚུ་ལུ་གསོལ་རས་ཀྱི་རྒྱབ་སྐྱོར་འདི་ག་གིས་སྦེ་གནང་སྟེ་ཡོད་ཟེར་བ་ཅིན་ CSI Market, Kombucha, Chhattu 805, Kazim Mart གིས་སྦེ་རྒྱབ་སྐྱོར་གནང་སྟེ་ཡོད་ཟེར་ཞུ་ནི་ཨིན། དེ་གཅིག་ཁར་ལུ་ང་བཅས་ར་གི་འཁྲབ་སྟོན་གྱི་རྒྱབ་སྐྱོར་འདི་ཡང་ཏེ་སེ་ཀོ་གི་བཟའ་ཚང་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ནཱ་ལུ་བྱོན་གནང་མི་མགྱོནམ་འདི་ཚུ་ལུ་ཡང་ཤུལ་དུ་བྱོན་པ་ལེགས་སོ། ཏེ་ད་ད་རིས་རབ་རྒྱས་དང་གཅིག་ཁར་སུ་ཇཱ་མཇལ་བར་བྱོན་ཤོག་ཟེར་བའི་གི་ལས་རིམ་འདི་ཏེ་ད་འབྲུག་རྒྱལ་ཁབ་ནང་ལུ་འགོ་དང་པ་ཅིག་སྦེ་ཐེངས་དང་པ་ཅིག་སྦེ་འབདཝ་ད་ལུ་ད་ང་བཅས་ར་མི་མང་ཚུ་གིས་ད་སྨོ་ལགས་འབྲུག་པའི་མི་མང་དང་མི་སེར་ཚུ་གིས་ཏེ་ངོས་ལེན་ཅིག་འབད་ཚུགས་ནི་མས་ག། དྲི་བ་འདི་ད་རྣམ་རྒྱལ་དང་པདྨ་འདི་གི་ལུ་སྦེ་ཞུ་གེ། ད་ང་ར་གི་ point of view ནང་སྨོ། ཨ་ནི་འབད་བ་ཅིན་འདི་ང་ར་གི་འབད་བ་ཅིན་ལེགས་ཤོམ་འགྱོ་འོང་ཟེར་མནོཝ་མས་ལགས། ལེགས་ཤོམ་ཨ་ནི་ལེགས་ཤོམ་ཅིག་མས་ལགས་ཨའི་ཌི་ཡ་སྨོ། ག་ཅི་ཅིན་ད་རེས་ནངས་པ་ཨ་ནི་པབ་ལིཀ་འདི་ཚུ་གིས་མངམ་ར་འབྲུག་གློག་བརྙན་ཚོགས་པ་ནང་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་ཨ་ནི་ཁོང་ཨ་ཡ་ཁོང་ག་བཟུམ་ཅིག་ཡོད་དོ་ག་སྨོ་སླབ་སྦེ་ཁོང་གནམ་མེད་ས་མེད་ཝོན་ཌར་ཅིག་འབད་ནི་འདུག་པ། ཏེ་ཨ་ནི་འབདཝ་ད་ཤེས་ཚུགས་ནི་མེད་པ་ཨ་ཙི་ཅིག། ཏེ་འདི་ཐོག་ཁ་ལས་ཨ་ནི་བཟུམ་ཀེ་ཞུ་ཨལ་སྦེ་འབདཝ་ད་ཏེ་ང་བཅས་ར་ཕི་རི་ཕིལ་སྦེ་ཏེ་རང་ག་ཅི་མནོ་མི་འདི་ག་ར་སླབ་ཚུགས་ད་ཏེ་ང་བཅས་གནམ་མེད་ས་མེད་བློ་བདེ་པག་པ་སྦེ་བྱུངམ་མས་ཟེར་ཞུ་ནི་སྦེ། གནམ་མེད་ས་མེད་བཀའ་དྲིན་ཆེ། ང་བཅས་ད་རིས་ནཱ་མགྱོནམ་སྦེ་འབོ་གནང་མི་གནམ་མེད་ས་མེད་སྤྲོ་བ་བྱུང་ཡི། ཏེ་ནཱ་སུ་ཇཱ་བི་ཏེ་རབ་རྒྱས་ཊིམ་ག་ར་ལུ་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ཏེ་རྣམ་རྒྱལ་ཁྱོད་ལུ་ར་ཏེ་དུས་ཚོད་བཏོན་ཏེ་གིས་ནཱ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་པདྨ་འདི་གིས་ཁྱོད་རའི་ཁ་ཐུག་ལས། མོ་གིས་སླབ་དོ་བཟུམ་སྦེ་ར་ཨིན། ཨ་ནི this is a very casual talk show ཨིན་པས། First time in the country. So ཨ་ནི་འབད་ནི་འདི་གིས་ང་གིས་ཁ་བཟེད། Otherwise ཨ་ནི་བཟུམ་ཕོར་མཱལ་ཡོདཔ་ད་འདི་ང་ I feel uncomfortable. I feel it's very strict སྦེ་འབདཝ་ད་ལུ་ཨ་ཙི་ཁ་ནང་ལས་ཁྲིག་ཁྲི་ཆུ་ཆུ་ཐོན་འོང་མ་ཅིག་ཡང་བཟུམ་སྨོ། So ཨ་ནི་འབདཝ་ད་ལུ that's why I came, first of all. Second, it's with my friends, two friends. ཨ་ནི་འབདཝ་ད་ལུ་ང་ཨེན་ཇོའི་འབད་སླབ་ནི་སྦེ། And third ནང་ལུ་ཁྱེད་ཆ་རོགས་འཆམ་ཏོག་ཏོ་ཅིག་ཨིན་སྨོ། So ཨ་ནི་འབདཝ་ད I feel comfortable with you always here, either or outside ག་ཏེ་འབད་རུང་. So I wish you the best. གནམ་མེད་ས་མེད་བཀའ་དྲིན་ཆེ། ད་དེ་འབདཝ་ད་ལུ་སྨོ་ད་ང་བཅས་ར་མི་མང་ཚུ་གིས་ད་མི་སེར་ལས་རིམ་གཟིགས་མི་ཚུ་གིས་ཐུགས་བཞེད་རེ་གནང་སྟེ་འོང་། ཏེ་ལས་རིམ་འདི་ནང་ལུ་སྨོ་ད་བློ་འདི་ཚུ་ཡང་ཏེ་ག་ངན་པ་སླབ་ཟེར་ཏེ་ད་ཡང་རྫོང་ཁ་ཅིག་སླབ་མས་ཟེར་བ་ཅིན་རྫོང་ཁ་ཅིག་ཨིནམ་མནོ་བས་སྨོ། ད་རྫོང་ཁ་ད་ག་ཅི་སླབ་དགོ་ད་ང་བཅས་ར་ཉག་ཅང་སྦེ་མི་རྐྱབ་པས་ཟེར། ད་འདི་ནང་ལུ་ཁ་སྐད་འདི་ཨིང་ལིཤ་ནང་ཨིན་ཟེར་བ་ཅིན་ཨིང་སྐད་མི་ཚང་མས་ཟེར། འདི་ནང་ལུ་ཏེ་ད་ཁ་སྐད་ག་ར་ཚང་མ་ཐོནམ་མས་ཟེར། ཏེ་ང་བཅས་ལས་རིམ་འདི་ནང་འགོ་འདྲེན་འཐབ་འབདཝ་ད་ལུ་ང་བཅས་ཀྱིས་ང་བཅས་ར་གི་ད་རྒྱལ་ཡོངས་ཁ་སྐད་ལུ་ད་ གུས་ཞབས་མེདཔ་ད་ཏེ་ད་བརྩི་བཀུར་མེད་པའི་གི་ལོ་རྒྱུས་མས་སྨོ་ཤིག། ཏེ་འདི་ང་བཅས་ར་གི་སེམས་ཁ་ལུ་ཡོད་མས། ད་གཙོ་བོ་མི་ཚུ་འདི་ང་བཅས་ར་གིས་ག་ཅི་ར་འབད་རུང་སྦེ་ཕྱི་ཁ་ལས་ཁ་ཐུག་འདི་སླབ་མི་གི་འབད་བཞག་ཅིག་ད་སྨོ། ནང་ན་ལས་སེམས་ཧིང་ཁ་ལས་མནོ་མི་གི་ང་བཅས་ཀྱི་བསམ་སྤྱོད་ཅིག་ཡོད་པ་སྨོ་ཤིག། ད་རྒྱལ་ཡོངས་ཁ་སྐད་འདི་ཁག་ཆེ་མི་ཆེ་འདི་ང་བཅས་ར་གི་སེམས་ཁ་ལུ་བཞག་ནི་འདི་མས་སྨོ། ཁག་ཆེཝ་ཨིནམ་ག་ར་ཤེས། ཏེ་གལ་ཆེ་གནམ་མེད་ས་མེད་ཁག་ཆེ། ང་བཅས་ཀྱི་འདི་གཙོ་བོ་སྟོན་དགོ་སྨོ་ལགས། ཨིན་དེ་ར་འབད་ཞུ་རུང་ར་ད་ལས་རིམ་འདི་ཨ་ནི་བཟུམ་ཅིག་འབདཝ་ད་ཏེ་ད་ཁྲིག་ཁྲི་ཅིག་ང་བཅས་ར་ཨ་ཙི་ཙི་མགོ་ཡར་ནི་ཡོད་དོན་ལུ་ད་ང་བཅས་ར་སྨོ་ཁ་སྐད་འདི་ཏེ་ད་ག་སྟབས་བདེཝ་ཅིག་སྦེ་སླབ་སྦེ་ཏེ་ད་ཀེ་ཞུ་ཨལ་ཞུ་སོང་སྨོ། ད་ཅི་ནཱ་ད་ཕར་ལས་ So ཨ་ནི་ཅིག་ཡུ་ཞུ་ལི་ང་བཅས་ཨ་ནི་བཟུམ་ either BBS or live show འདི་ཚུ་ནང་འགྱོཝ་ད་ལུ་གནམ་མེད་ས་མེད་སི་ཊིཀ་ཊི་འབདཝ་མས་འབདཝ་མས་ཟེར་མེན་ལེགས་ཤོམ་ཨིན་མས། ཨིན་ནི་འདི་ང་བཅས་ར་རྫོང་ཁ་སྨོ་ཡར་རྒྱས་གཏང་ནི་ ཡར་རྒྱས་གཏང་ནི་དོན་ལས་ཨིན་མས། But this is the only place where we can be ourselves ཨིན་མས་པ། ཨོ་ལགས། So this is me, this is him, this is her. ག་ཏེ་ཕྱི་ཁར་འགྱོ་རུང་, but otherwise TV ནང་མཐོང་ཀེམ་ར་ནང་མཐོངམ་ད་འདི་we have to get into that character or fake our ཨིན་མས་པ་འདི་ character or identity. But this is like, this is how I am usually སྨོ། ཏེ་ང་དེ་སྦེ་ར་ཨིན། ཁོ་ཡང་ཨ་ནེ་སྦེ་ར་ཨིན། So that's why it's very different from ཨ་ནི་འབདཝ་ད་ང་བཅས་ཏེ་ད་ང་བཅས་ཀྱི་ལས་རིམ་འདི་ད་ལྟོ་ཚུན་ཚོད་འགོ་བཙུགས་ཏེ་གི་སྦེ་སྨོ་ཤིག་ལགས། ད་ཨ་ནེམ་ཅིག་ཚུན་ཚོད་ཀྱི་ང་བཅས་ཀྱི་ལས་རིམ་གྱི་དམིགས་པ་དང་དམིགས་གཏད་འདི་གུ་ཡང་ཏེ་ད་ལྟོ་ནཱ་མགྱོནམ་ཚུ་གིས་ཏེ་ད་ཆ་རོགས་ཚུ་གིས་སླབ་དོ་བཟུམ་སྦེ་སྨོ། ད་ཨ་ནི་ས་གོ་འདི་ནང་ལྷོདཔ་ད་ལུ་རང་ག་ཨིནམ་སྦེ་སྟོན་ཚུགས་པས་ཟེརཝ་ད་ལུ་ང་བཅས་གནམ་མེད་ས་མེད་སེམས་དགའ་ཡི་ལགས། ག་ཅི་ཟེར་ང་བཅས་ལས་རིམ་གྱི་དམིགས་པ་ར་ཨ་ནི་ཨིན་ལགས། ག་ཨིན་མི་འདི་སྟོན་ནི་སྦེ་སྨོ་ཤིག་ལགས། མི་མིང་གཏམ་ཅན་ཚུ་དང་གཅིག་ཁར་ཕྱི་ནང་གསང་གསུམ་གྱི་གཏམ་དང་ལོ་རྒྱུས་ཚུ་ཏེ་གྲོགས་ཆེ་ཏོག་ཏོ་ཕུལ་ནི་ཟེརཝ་ད་ལུ་ག་ཨིནམ་སྦེ་ད་མི་མེད་མི་ཅིག་གུ་ཨོ་ཨ་ནི་ཅིག་འབདཝ་ད་ང་བཅས་ཤེས་ཚུགས་སྨོ། གོ་ཡངས་ཏོག་ཏོ་སྦེ། ཨ་ནི་སྦེ་འགྱོ་སྟེ་དགོ་ཡོད་པ་ཏེ་སྨོ། ཨ་ནི་སྦེ་འགྱོ་མི་དགོ་ཡོད་པ་ཏེ་ཨ་ནི་བཟུམ་ནང་ཡོདཔ་ད་ཏེ། ཨ་ནི་འབདཝ་ད་ཏེ་གནམ་མེད་ས་མེད་ཏེ་ང་བཅས་རའི་སེམས་ཀྱི་ཏེ་ང་བཅས་ར་གི་ད་ཚུན་ཚོད་ཏེ་ལཱ་འབད་མི་འདི་ཆུད་ཟོས་མ་འགྱོ་ཡི་ཟེར་འཕྲོ་བརླག་མ་འགྱོ་ཡི་ཟེར་ང་བཅས་ར་གི་མནོ་མི་འདི་གུ་ར་ཡར་སོ་ནུག་ཟེར་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་མས། ད་འདི་ཅིག་ཁར་ད་རུང་སྨོ་ང་བཅས་མནོ་དོ་ང་གིས་དཔེ་འདི་གིས་ད་ནམ་རྒྱུན་ར་འདྲི་དོ་མས་ཟེར་མནོ་མ་འདི་ཧང་གིས་ཟེར་མནོ་ཤོ་ཨ་ད་ཤ་ཅིག་མ་ལ་ཟེར་ད་སྨོ། གནམ་མེད་ས་མེད་ཁོ་ཨ་ནི་ཡོད་ད་རུང་། ཨ་འདི་མ་འདྲིཝ་ད་ཟེར་མནོ། ལགས་སོ། ད་ཁྱོད་ལུ་ཡང་མ་འདྲིཝ་བཏུབ་པ་མི་བཏུབ་སྨོ། ཏེ་དྲི་བ་ཆུང་ཀུ་ཅིག་འདི་ཏེ་ད་ད་རེས་ཀྱི་ལས་རིམ་འདི་ཁྱོད་ག་དེ་སྦེ་ཚོར་ཡི་ཟེར་མི་ཅིག་ཁྱོད་ལུ་འདི། སྤྲོ་བ་བྱུང་ཡི་ག། སྤྲོ་བ་བྱུང་ཡི། མ་འདྲཝ་ཅིག་སྦེ་ཚོར་ཡི། མ་འདྲཝ་ག་དེ་སྦེ། མ་འདྲཝ་སོ་སོ་སྦེ་ར། ག་དེ་སྦེ་ཟེར། ད་མ་པ་ད་ང་བཅས་ར་སྨོ་སོ་མ་འདི་ད་མི་མང་གི་གདོང་ལུ་གནམ་མེད་ས་མེད་ཁ་ཉུང་དྲགས་སྦེ། ད་རུང་མ་པ་ཁོ་ར་འདི་གནམ་མེད་ས་མེད་ཨ་ལོ་ཡིད་དགའ་འོང་ཏོག་ཏོ་སྨོ་ལགས། ཏེ་ད་རུང་ག་ཏེ་འགྱོ་རུང་ག་ར་གིས་གཅེས་གཅེས། ཏེ་ག་ར་གིས་སྨོ་ཁོ་ར་ཏེ་མི་ཡང་ཕྲངམ་ཅིག་ཕྲངམ་སྟོངམ་ཅིག་སྨོ་མནོ་ཅིག་སེམས་ཁར་ཐོན་འགྱོ་དོ། ད་ཏེ་ད་ཨ་ནི་བཟུམ་གྱི་མི་མང་གི་འཛོམས་ས་ལུ་ལྷོདཔ་ད་ཁོ་ར་གནམ་མེད་ས་མེད་ཨ་ནི་སྦེ་ངོ་ཚ་སྟེ་ཨ་ནི་སྡོད་མི་ཅིག་ཨིན། མ་པ་འདི་ངོ་ཤེས་ར་ཤེས་པའི་སྒང་ལས་རོགས་དགོད་བྲ་ཆེ་ཏོག་ཏོ་སྨོ། གནམ་མེད་ས་མེད་སེམས་ཁར་བབ་ཏོག་ཏོ་སྦེ་ཡིད་དགའ་འོང་ཏོག་ཏོ་ཡོད་མི་ཨ་ལོ་ཅིག་ར་ཨིན། ཏེ་ཁྱོད་ཡང་ད་རིས་ནཱ་ལུ་སྨོ། ཁྱོད་ད་ཅི་འོང་མ་ཚུགས་ལཱ་ཁག་ད་ཨིན་ད་མ་ཚུགས་ཁྱོད་ར་སྨོ་ཨ་ནི་སྦེ་འབད་མི་ཚུགས་ནི་མས་ཟེར་ཨ་ནི་ལགས། ང་བཅས་ཞུ་བཞིན་དུ་ཁྱོད་ར་གིས་ཏེ་ད་རིས་ནཱ་ལུ་འོང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ན། བཀའ་དྲིན་ཆེ་ཅོ། ད་དེ་བཟུམ་སྦེ་ད་ལྟོ་ཚུན་ཚོད་ཁྱོད་ར་ཚུ་གཅིག་གཅིག་དྲི་བ་དང་དྲིས་ལན་འདི་ཚུ་འདྲི་གེ་རྐྱབ་སྨོ། དེ་ལས་ཕར་གྱི་གཏམ་དང་ཚུར་གྱི་གཏམ། ག་ཏེ་གུ་ཏེ་གི་གཏམ་ཚུ་ང་བཅས་ར་ག་ར་འདི་ནང་སླབ་རྩེདམོ་ཚུ་རྩེ་འབདཝ་ད་ལུ་ད་ཏེ་ཁྱོད་གསུམ་གྱི་གྲས་ལས་ད་གླང་གཉིས་འཐབ་པ་ཅིན་ཏེ་མ་པ་ལས་གཅིག་རྒྱལ་དགོ་པས། ད་ལྟོ་གླང་གསུམ་མས། ད་ཏེ་འབད་རུང་གཅིག་འདི་རྒྱལ་ར་རྒྱལ་དགོ་པས། འབག་ཨིན་ན། གླང་གཅིག་དང་འབག་གཉིས་འཐབ་ད། བེ་ལ་བ་ཇར་སི། བེ་ལ་བ་ཇར་ལོ། ཏེ་ད་ཨ་ནི་ད་ཁྱོད་གསུམ་གྱི་གྲས་ལས་གཅིག་ལུ་གསོལ་རས་ད་ཨ་ནི་ཨིན། ད་མ་ཕྱི་ཁར་ད་དྲན་འདྲ་གོ་ཤ། ཨ་ནི་ཁྱོད་ར་སྨོ་བགོ་བཤའ་འདི་ག་དེ་སྦེ་རྐྱབ་རུང་། ཏེ་བགོ་བཤའ་འདི་ག་དེ་སྦེ་རྐྱབ་རུང་ཏེ་ཨ་ནི་ང་བཅས་ར་གསོལ་རས་ཀྱི་རྒྱབ་སྐྱོར་གནང་མི་འདི་སི་ཨེསི་ཨའི་མར་ཀེཊ། ཏེ་སི་ཨེསི་ཨའི་མར་ཀེཊ་ཁ་ཐུག་ལས་ང་བཅས་ར་རྫོང་ཁག་20 ལས་ཐོན་མི་གི་ནང་འཁོད་ཀྱི་ཏེ་ང་བཅས་ར་གི་ནང་འཁོད་ལས་ཐོན་མི་གི་ཏེ་ཐོན་སྐྱེད་ཚུ་ཨིན་མས་ལགས། ཏེ་ང་བཅས་ར་གཟུགས་ཁམས་འཕྲོད་བསྟེན་ལུ་གནམ་མེད་ས་མེད་ཕན་པས། རང་བཞིན་ནད་ཐོག་ལུ་ཕན་མི་གི་རྫས་ཙང་ཙ་ར་ཨིན་པས་ཟེར་ཞུ་ནི་ཨིན། དེ་གཅིག་ཁར་ལུ་ཏེ་ང་བཅས་ར་ཀོང་པོ་ཇ་གི་ཁ་ཐུག་ལས་ཁོང་ར་གི་མངར་ཆུ། དེ་ལས་ཏེ་ཆ་ཕྲུག་805 གི་ཁ་ཐུག་ལས་ཀུ་ཅི། ཏེ་ཀ་ཟི་མར་གྱི་ཁ་ཐུག་ལས་རྒྱབ་སྐྱོར་མཛད་དེ་གི་སྦེ་ཡོད་ཟེར་ཞུ་ནི་ཨིན། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཨ་ནི་གསོལ་རས་འདི་ག་གིས་ཐོབ་ནུག་ཟེར་སླབ་པ་ཅིན། ད་ས་སྟོང་པ་ཏེ། Thank you. ག་གིས་ཐོབ་བཟུམ་ཅིག་འདུག་མ་པ། ད་ཁྱོད་གསུམ་གྱིས་ཤེས་པ་ཏེ། ཁོང་གཉིས་ཀྱི་ནང་ལས་གཅིག་ཐོབ། ང་གིས་ཁོང་། ང་ཡང་། སོ་མ་འདི་ཡོད་ཅིག་ག་ཐོབ་ནི་མས། ང་ཁོང་གཉིས་ལས་གཅིག་ཐོབ། ཏེ་ཁྱོད་ར་འདི་ག་ཅི་སྦེ། ང་གིས་ཁྱེད་གཉིས་ལས་གཅིག་ཐོབ། ང་གིས་འདི་ང་ར་ཐོབ། ད་ཨ་ནི་ཅིག་མེན་པར་མ་པ་སྨོ། ད་ལན་རྐྱབ་མི་འདི་ག་ར་རང་རང་སོ་ཨིན་པས། རྩེདམོ་རྩེ་མི་རང་རང་སོ་ཨིན། རོགས་ཀྱིས་མེན་འདི་ཏེ་རང་གིས་ཤེས་པ་རང་གིས་ག་དེམ་ཅིག་འབད་ཡི་ག་སྨོ། ག་དེ་འབད་ཡི་ག། ཏེ་རང་གིས་ཨ་ནི་ཅིག་ཤེས་དགོ། ཨ་ནི་འབདཝ་ད་ལུ་ཏེ་ད། ཨ་ལ་ཝེ། ཇོ་ལ་ཅི་འདྲ་ནི་འདྲ་ནི། ཨ་ནི་ཡ། ང་Voice of Bhutan ནང་first time ཨམ་ཅིག་ཊའིམ་འདི། རི་ཛལ་ཊི་ནི་ནི་ལེ། ཁོང་རི་ཛལ་ཊི། སེ་ར་འདི་ལོ། པདྨ་བདེ་སྐྱིད་ཐོབ་ནུག་ཟེར་སླབ་མས། བཀྲ་ཤིས་བདེ་ལེགས། བཀྲ་ཤིས་བདེ་ལེགས། ཏེ་སེ་ར་འདི་ང་བཅས་ར། On what ground ང་གིས་ཐོབ་ཅི་ཝེ། ཏེ་འདི་ཏེ་ཁྱོད་དང་པ་ར་ད་ཅི་ང་བཅས་གོང་ལས་ཞུ་ཡི་པ་སྨོ་ཤིག། ད་མ་ཞུ་ཤིག་ད་ཅི། ཏེ་ང་བཅས་ད་ཅི་གོང་ལས་ར་ཞུ་དོ་བཟུམ་སྦེ་དང་པ་ར་ང་བཅས་ནཱ་ལུ་རྩེདམོ་རྩེད་མི་འདི་ཚུ་ནང་ལས་སྐུག་ཡོད་ཟེར་སླབ་ཅི་སྨོ་ཤིག། ཨ་ནི་སྐུག་གི་ནང་ལས་ཏེ་མཇུག་འདི་ཇོག་རིམ་འདི་ཨིན་པས། ཇོག་རིམ་གྱི་ནང་ཡོདཔ་ད་ལུ་སྐུག་ག་ར་གིས་འདྲན་འདྲ་སྦེ་ར་མ་པ་ཨ་ནཱ་འདི་ག་ར་འདྲན་འདྲ་ཐོབ་ཅི་པ་ཏེ་སྨོ་ཤིག། གཞན་ངོ་མ་འདི་ཧ་ལམ་ཅིག་ཨ་ནཱ་ལས་ར་ང་བཅས་ཕོ་ཚོད་དཔག་ཚུགས་པ་ག་གིས་ཡང་། ད་རིས་ཐད་ཁར་ཡོདཔ་ད་ག་ར་གིས་སྐུག་ཅིག་དམ་ཅིག་དམ་ཅིག་ཨ་ནཱ་ར་ཐོབ་པས་ཟེར་མནོ། དེ་འབདཝ་ད་ཅིག་ག་ཅི་ཞུ་ཡི་ཟེར་བ་ཅིན། ལན་དང་གཅིག་ཁར་ལུ་ལན་འདི་བཅུད་ག་དེམ་ཅིག་ཡོད་ག། ག་གིས་མངམ་ཨ་ནི་སྦེ་སླབ་ཅི་ག། But I hope I didn't disappoint anybody. ལན་འདི་གི་བཅུད་ཅིག་བལྟ་དགོ་པ་ཅིག་ཅིག། ད་འབདཝ་ད་ཨ་ནི་གིས་སྦེ་ཏེ་ད་ལྟོ་ཁྱོད་ཐོབ་འགྱོ་མི་འདི་མ་པ་ཐོབ་ནི་འདི་རོགས་ག་ར་སྐུག་སྦེ་འདྲན་འདྲ་སྦེ་ར་ཐོབ་ཡར་སོ་ནུག། ག་ར་ཊའི་ནང་སྦེ་ད་ཊའི་ཟེར་སླབ་སྨོ་ཤིག། ག་ར་འདྲན་འདྲ་སྦེ་ར་སྡོད་ནུག། འོ་ད་ལན་འདི་གི་ལྗིད་ད་ཨ་ནི་འདི་གིས་སྦེ་ཨ་ཙི་ཅིག་ཨ་ནི་སྦེ་པདྨ་བདེ་སྐྱིད་ཁྱོད་ཐོབ་ཡར་སོ་ནུག། Thank you. ཏེ་མ་པ་ཁོང་གིས་མི་དགའ་མི་ཆ་འོང་ཏེ་ད་མ་ཁྱོད་ར་སྨོ་ད་གློག་བརྙན་ཚོགས་པ་ནང་ལུ་འབད་རུང་ཏེ། མེ་མོ་ཐོབ་འགོ་བཙུགས་མི་རོགས་སྨོ་ད་སི་ནི་ཡར་མེན་སྨོ། ང་ཅི་ཨ་ཅི་ཌོ་ནལ་འདི། ད་ཇོ་ཇོ་ཇོ་སྦེ་ཏེ་ང་གདོང་ཁར་གདོང་ཁར། འདི་ད་གཅིག་ཁར་ལུ་ཏེ་ད་རེས་ནཱ་འབྱོན་མི་དགའ་ཚོར་བཟུམ་ཅིག་སྦེ་ཏེ་འབྱོན་མི་དགའ་ཚོར་དང་ཏེ་ང་བཅས་ར་ཤུལ་བཞག་བཟུམ་ཅིག་སྦེ་ང་བཅས་ཕོརཔ་འདི་ལུ་ཏེ་ས་ཡིག་ཅིག་གནང་སྟེ་གི་བཀའ་དྲིན་བསྐྱང་གནང་ཟེར་ཞུ་གསུངས་ལོ། དེ་ལས་འདི་དང་གཅིག་ཁར་ལུ་ང་བཅས་ར་གི་ལས་རིམ་གཟིགས་མི་ཚུ་ལུ་ཏེ་ང་བཅས་ཀྱི་ལས་རིམ་འདི་རེས་གཟའ་ཉིམ་ཨ་རྟག་ར་ཉིན་མ་ཆུ་ཚོད་3་ལུ་ཏེ་འབྲུག་གི་ཕི་ལིམསི་གི་ཡུ་ཊུབ་ཅེ་ནལ་ནང་སྦེ་གཟིགས་ཚུགས་ཟེར་ཞུ་ནི་ཨིན་ལགས། ད་དེ་འབདཝ་ལས་བརྟེན་ཏེ་གིས་སྦེ་གནམ་མེད་ས་མེད་བཀའ་དྲིན་ཆེ། ཏེ་ཕོརཔ་འདི་ཡང་ཏེ་ནཱ་ཁྱོད་ར་ཚུ་གིས་སྦེ་ར་ནཱ་ལུ་བཀལ་ཏེ་བཀའ་དྲིན་བསྐྱང་གནང་ཟེར།